རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ། ད་ནཱ་ལས་མར་ཏེ་སྐྱབས་རྗེ་ཁྲི་རབས་70པ་གིས་ཏེ་གང་ཤར་གཏམ་གྱི་ཕྲེང་བ་གི་འཕྲོ་མཐུད་ནང་ལུ་ད་ནཱ་ལས་མར་ང་བཅས་ར་བླམ་མཁནམ་ད་བླམ་མཁནམ་རིམ་བྱོན་འདི་ཚུ་གིས་ཁྲིད་གནང་མི་གི་སྐོར་ལས་ཨིན་མས་ལགས། ད་ཨ་ནི་གི་ལོ་རྒྱུས་ཅིག་ཆ་ཚང་ཅིག་ཏེ་ང་བཅས་ཀྱིས་ཏེ་ཤེས་དགོཔ་ཁག་ཆེ་བས་ལགས། ད་ང་བཅས་ནཱ་ནུབ་ཕྱོགས་ཏེ་ཤར་ཝང་སྤ་གསུམ་གྱི་ཁ་ཐུག་ལུ་ཏེ་གྲགས་པའི་གི་ལམ་ལུགས་ཅིག་ཏེ་ད་སྤྱིར་བཏང་གི་ཏེ་ཤར་ཕྱོགས་ཀྱི་ཁ་ཐུག་ལུ་འབད་ཏེ་དེ་གི་རྣམ་གཞག་ཡོད་མི་གི་མཁས་པ་ཅིག་འདུག་པ། ད་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འབྲུག་ཡུལ་འདི་ནང་ལུ་འབད་བ་ཅིན་ཏེ་འབྲུག་ཡུལ་འདིར་ཟེར་མས། ནུབ་ཕྱོགས་ཤར་ཝང་སྤ་གསུམ་གྱི་མི་རྣམས་རྗེ་མཁན་པོ་གང་རུང་ཞིག་ལས་ཁྲིད་ཞུས་ནས། དེ་རྩ་བའི་བླ་མར་འཛིན་ཏེ་ཞབས་བརྟན་འདོན་ནས་གསོལ་བ་འདེབས་སྲོལ་དང་ཟེར། ད་ང་བཅས་ནཱ་ནུབ་ཕྱོགས་ཤར་ཝང་སྤ་གསུམ་གྱི་ཁ་ཐུག་འབད་བ་ཅིན་ཏེ་ད་རྗེ་མཁན་པོའི་ཁྲི་ཐོག་ལུ་བྱོན་མི་གང་རུང་ཅིག་ལས་ཏེ་ཁྲིད་ཞུ་ཞིནམ་ལས་ད་ཨ་ནི་རང་གི་རྩ་བའི་བླམ་ཨིན་ཟེར་བསྟེན། ཏེ་དེ་གི་ཞབས་བརྟན་དེ་ཏེ་མང་ཆེ་བ་དེ་སྒང་ཏེ་མི་ནགཔ་འདི་ཚུ་ཡི་གུ་གིས་བྲི་ལ་མི་ཤེས་ལགས། ཨ་ནི་འབད་ནི་འདི་གིས་ཞབས་བརྟན་ཚིག་ཐེངས་12འདི་ཏེ་ཆོག་མི་ཚུགས་པར་ཏེ་ཁྲིད་མཇུག་བསྡུ་བསྡུ་ནང་འཁོད་ཏེ་ཨ་ནི་ཞབས་བརྟན་ཆོག་མ་ཚུགས་པར་ཏེ་ཞབས་བརྟན་འདི་ཁ་སྦྱོར་སྦེ་ལྷག་དགོ་པས། ཏེ་ཁ་སྦྱོར་སྦེ་ལྷགཔ་ཡུདཔ་ཅིག་ཡུདཔ་ཅིག་ལས་དེ་ལས་ཞབས་བརྟན་གྱི་ཟུར་ཉམས། ཏེ་ཨ་ནི་སྦེ་འགྱོ་མི་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ནཱ་ནུབ་ཕྱོགས་ཤར་ཝང་སྤ་གསུམ་གྱི་ཁ་ཐུག་འབད་བ་ཅིན་ཏེ་རྗེ་མཁན་པོ་གི་ཁྲི་ཐོག་ལུ་བྱོན་མི་གི་བླམ་ཏེ་སྐྱེས་བླམ་དང་འཁྲུངས་བླམ་ཟེར་གཉིས་བརྩི་ནི་འདུག་ལགས། དང་ཕུ་འབད་བ་ཅིན་སྐྱེས་བླམ་ཟེར་མི་འདི་ཏེ་ང་བཅས་ར་སྟོབས་ག་ཅི་ལོ་མ་ལ་ཡ་རུང་ཁོང་རའི་གི་ཏེ་ད་ཡོན་ཏན་ལྕོགས་གྲུབ་ད་ཨ་ནི་འདི་ཚུ་ལས་བརྟེན་ཏེ་གིས་རྗེ་མཁན་པོ་གི་ཁྲི་ཐོག་ལུ་བྱོན་མི་ཅིག། དེ་ལས་འཁྲུངས་བླམ་ཟེར་བ་ཅིན་ཏེ་སྤྲུལ་པའི་སྐུ་ཏེ་རིམ་བྱོན་གྱིས་སྦེ་ཏེ་སྤྲུལ་པའི་གི་སྐུ་ཡི་གི་མཚན་གནས་འཆང་དེ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་ཁྲི་ཐོག་ལུ་བྱོན་མི་ཅིག་ཡོདཔ་ད་ལུ་ཏེ་ད་འཇིག་རྟེན་མི་ནགཔ་འདི་ཚུ་གིས་སླབ་སྲོལ་ག་དེ་སྦེ་སླབ་སྨོ་ཟེར་བ་ཅིན་རྩ་བའི་བླམ་འདི་ཏེ་སྐྱེས་བླམ་འདི་དགའ་ཟེར། འཁྲུངས་བླམ་འདི་འབད་བ་ཅིན་ཁོ་ཨ་ནི་ཡང་སྲིད་ཏེ་ད་རིམ་པ་བཞིན་དུ་སྦེ་འཁྲུངས་ཏེ་འོངམ་ད་ལུ་རང་ཤི་སྟེ་གིས་སྦེ་ཏེ་ཤི་སའི་ཁར་ལྷོདཔ་ད་ལུ་རྩ་བའི་བླམ་འདི་མར་བྱོན་མི་ཚུགས་ཟེར་མས། རང་འདྲེན་མ། ཏེ་ཨ་ནི་སྐྱེས་བླམ་འདི་འབད་བ་ཅིན་ཁོ་ཡང་སྲིད་བྱོན་ནི་མེད་པར་འབད་ནི་འདི་གིས་དེ་ལས་ང་བཅས་ར་ཏེ་ཤིཝ་ད་ལུ་བར་དོ་འཇིགས་པའི་གི་ཐང་ལུ་ཏེ་རྩ་བའི་བླམ་འདི་གིས་རང་འདྲེན་མ་ཏེ་བྱོན་ཚུགས་ཟེར་གྱི་ད་ང་བཅས་ཀྱི་འཇིག་རྟེན་མི་ནག་པའི་གི་ཏེ་ལོ་རྒྱུས་སླབ་ཐངས་ཅིག་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཏེ་འདི་སྐྱེས་བླམ་ཨིན་རུང་འཁྲུངས་བླམ་ཨིན་རུང་ཏེ་བླ་མ་རྟོགས་པ་དང་ཐུགས་རྗེ་དང་ལྡན་མི་ཅིག་ཨིན་པ་ཅིན་ཏེ་རང་གིས་གང་དུ་གསོལཝ་བཏབ་ས་ལུ་ཏེ་དེ་ཚུ་གིས་བྱོན་ཚུགས་པའི་གི་མཐུ་དང་རྫུ་འཕྲུལ་འོང་ལགས། ཏེ་ད་སྐྱེས་བླམ་ཨིན་རུང་ཨིན་འཁྲུངས་བླམ་ཨིན་རུང་ཨིན་རྟོགས་པས་བདག་རྒྱུད་མ་གྲོལ་ཐུགས་རྗེས་གཞན་རྒྱུད་མ་གྲོལ་གྱི་བླ་མ་ཅིག་ཨིན་པ་ཅིན་འདི་ཏེ་ད་བྱོན་ཚུགས་པར་ལཱ་ཁག་རྐྱབ་འོང་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ནཱ་ནུབ་ཕྱོགས་ཀྱི་ཁ་ཐུག་གི་ལོ་རྒྱུས་ཀྱི་སླབ་སྲོལ་ཅིག་ཏེ་དེ་སྦེ་དར་ཡར་སོངམ་མ་གཏོགས་ཅིག་པོ་ཏེ་དེ་ལུ་མཐའ་གཅིག་ཏུ་བདེན་པ་འདི་མི་འོང་ཟེར་མནོཝ་མས། ད་ཨ་ནི་ང་བཅས་ནཱ་ནུབ་ཕྱོགས་ཤར་ཝང་སྤ་གསུམ་གྱི་ཁ་ཐུག་ལུ་འབད་བ་ཅིན་ད་ཨ་ནི་ཏེ་རྗེ་མཁན་པོ་གི་ཁྲི་ཐོག་ལུ་བྱོན་མི་གི་བླམ་ཅིག་གི་རྩ་བ་ལས་ཏེ་ད་ཁྲིད་ཞུ། ཏེ་ལ་ལུ་ཅིག་གིས་སླབ་མས། ཏེ་ཁྲིད་ཚར་གསུམ་ཞུ་ཆེ་བ་ཅིན་ཏེ་ཁྲིད་རྒྱབ་ཅེས་ཟེར་སླབ་མས་ང་བཅས་ནཱ་གི་འདི། ད་ཨ་ནི་ཁྲིད་ཀྱི་རྒྱབ་ཆོས་ཏེ་སྔོན་འགྲོ་འདི་བཏང་མི་དགོ་ཟེར་སླབ་མི་ཅིག་འདུག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་རང་གི་རྗེ་མཁན་གང་རུང་ཅིག་གི་ཞབས་ས་ལས་དེ་ལས་ཏེ་ཁྲིད་ཞུ། དེ་ལས་དེ་གི་ཞབས་བརྟན་གསོལ་འདེབས་འདི་ཚུ་ཡང་བཅོ། ད་ཨ་ནི་སྦེ་འབད་ཞིནམ་ལས་ཨ་ནི་ཨིན་གྱི་ཨིན་རྩ་བའི་བླམ་འདི་རྗེ་ཨ་ནི་ཨིན་ཟེར། ཏེ་དང་ཕུ་འབད་བ་ཅིན་ཏེ་ཨ་ནི་ཁྲིད་འདི་གྲོལ་ཞིནམ་ལས་ཏེ་རུང་དེ་ནང་ལུ་ཆོས་ཐུན་ཚོགས་པ་ཟེར་ཏེ་བཟོ། ད་ཨ་ནཱ་ལུ་ཏེ་བླམ་ཆོསཔ་འདི་ཚུ་གིས་འགོ་འདྲེན་འཐབ། ཏེ་ད་བླ་མའི་གི་སྐུ་འདྲ་བཞེངས་ནི། དེ་ལས་བླམ་འདི་དགོངས་པ་རྫོགས་སོང་པ་ཅིན་དེ་ལས་བླ་མའི་གི་ད་ཏེ་གདན་ས་ཡོད་པ་ཅིན་གདན་ས། གདན་ས་མེད་པ་ཅིན་ཏེ་གྲྭ་ས་འདི་ཚུ་ནང་པ་ཏེ་བླ་མའི་གི་སྐུ་མཆོད་འདི་ཚུ་བཞག། ཏེ་ཆོས་གཞིས་འདི་ཚུ་བཞག་སྦེ་འབད་བའི་གི་ལུགས་སྲོལ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ནཱ་ཏེ་ནུབ་ཕྱོགས་ཀྱི་ཁ་ཐུག་གི་ལམ་ལུགས་སྲོལ་ཅིག་མས་པ། ད་ཨ་ནི་གསུམ་ཨིན་པས། རྩ་བའི་བླ་མར་འཛིན་ཏེ་ཞབས་བརྟན་འདོན་ནས་གསོལ་བ་འདེབས་སྲོལ་དང་། ད་གཞན་ཞིག་དབང་ལུང་མན་ངག་རྣམས་ཞུས་ཟིན་ཀྱང་ཁྲིད་དེ་མ་ཞུས་ན། དེ་ལ་ཁྱོད་ཁྲིད་མ་ཞུས་པས་རྩ་བའི་བླ་མ་མི་འདུག་ཟེར་མཁན། ད་གཞན་བླམ་གཞན་ལས་ཏེ་ང་བཅས་ར་དབང་ལུང་མན་ངག་ག་དེམ་ཅིག་ར་ཞུ་ཆི་རུང་ཏེ་ཁྲིད་གནང་མི་ཟེར་རྗེ་མཁན་ཅིག་གིས་ཁྲིད་བཙུགས་ཞིནམ་ལས་ཏེ་ཨ་ནི་ལས་ཁྲིད་ཟེར་མི་ཅིག་མིང་བཏགས་ཏེ་གིས་མ་ཞུ་འདྲཝ་ཅིག་འབད་བ་ཅིན་ད་ཨ་ནི་ལུ་ཏེ་ཁྱོད་ལུ་ཏེ་རྩ་བའི་བླམ་ར་མིན་ནུག་པ། ཏེ་ཁྱོད་ཏེ་བླམ་མཁན་གང་ལས་ག་ཁྲིད་གནང་རུང་ཏེ་ཁྱོད་ཁྲིད་ཅིག་ར་མ་ཞུ། ཁྱོད་ལུ་རྩ་བའི་བླམ་མིན་འདུག་ཟེར། ཏེ་ང་བཅས་ནཱ་གི་ལུགས་སྲོལ་ལས་དེ་སྦེ་མེན་པ། ད་ཆོས་ལྟར་དུ་སྦེ་ཁྲིད་པ་ཅིན་ཏེ་ང་བཅས་ར་རྩ་བའི་བླ་མ་ཟེར་མི་འདི་ཡང་བདག་ཅག་གུ་ལས་མར་ཐོན་ཡི། བཀའ་དྲིན་གཅིག་ལྡན་གཉིས་ལྡན་གསུམ་ལྡན་ཟེར་འབད་ཞིནམ་ལས་དེ་ལས་ཏེ་ལུང་ཞུ་བ་ཅིན་བཀའ་དྲིན་གཅིག་ལྡན། ལུང་གུ་ལུ་ཁྲིད་ཞུ་བ་ཅིན་དེ་ལས་བཀའ་དྲིན་གཉིས་ལྡན། དེ་གུ་ལུ་དབང་ཡང་ཞུ་བ་ཅིན་དབང་ལུང་ཁྲིད་གསུམ་ཆ་ཚང་ཞུ་མི་ཅིག་ཏེ་བཀའ་དྲིན་གསུམ་ལྡན་གྱི་རྩ་བའི་བླ་མ་ཟེར་བརྩི་ནི་མ་གཏོགས་ཅིག་པོ་ཏེ་ད་རྗེ་མཁན་པོའི་གི་ཁྲི་ཐོག་གུ་བྱོན་བྱོནམ་ཅིག་ཏེ་ཁོ་གི་ཁྲིད་ཨིན་ཟེར་མི་ཅིག་མིང་བཏགས་ཏེ་སྦེ་ཏེ་བཙུགས་དགོ་མི་གི་ཏེ་ རྣམ་གཞག་ཅིག་དམ་པའི་གི་ཆོས་ནང་ལས་མིན་འདུག་པ་ལགས། ད་རུང་ཕར་འབྲུག་ཤར་ཕྱོགས་པ་ཚུ་ལ་ནི་དེ་འདྲ་ཡི་རྣམ་གཞག་གང་ཡང་མིན་འདུག་ཟེར། ད་ཕར་ཤར་ཕྱོགས་ཀྱི་ཁ་ཐུག་འབད་བ་ཅིན་དེ་ལས་ཏེ་རྗེ་མཁན་ལས་ཁྲིད་ཞུ་མ་ཞུ་ལོ། ད་ཨ་ནི་འདི་ཚུ་གི་ཏེ་རྣམ་གཞག་ག་ནི་མིན་འདུག་ཟེར་མས། ད་ཁྲིད་ཀྱི་འབྱུང་ཁུངས་འདི་ར་ང་བཅས་ནཱ་ད་རྗེ་མཁན་རིམ་བྱོན་གྱི་ད་ཁྲིད་ཟེར་མི་ཅིག་ཨིན་ཅི་མིན་ཅི་བཙུགས་དགོ་པས་པ། ད་དེ་ཁོ་རའི་གི་སྒྲིག་གཞི་བཟུམ་ཅིག་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཁྲིད་ཀྱི་འབྱུང་ཁུངས་ཟེར་མི་འདི་ག་དེ་སྦེ་འོངམ་ཨིན་ན་ཟེར་བརྟག་ཞིབ་དཔྱདཔ་ད་ལུ་ཏེ་ཧེ་མ་ཆོས་རྗེ་དྭགས་པོ་ལྷ་རྗེ་ནི་ཏེ་རྗེ་བཙུན་མི་ལ་རས་པའི་གི་སྐུ་མདུན་ལུ་ཏེ་ཡར་བྱོན་མི་གི་ཚེ་ན་ལུ་ཏེ་ཆོས་རྗེ་དྭགས་པོ་ལྷ་རྗེ་ལུ་མནལ་ལམ་ཅིག་བྱུང་ནུག་པ་ལགས། རྨི་ལམ་ཅིག་མཐོང་ནུག། ད་ཨ་ནི་གི་གཉིད་ལམ་ནང་ལུ་ནམ་མཁའ་ལུ་རྔ་བོ་ཆེ་བཏགས་ནས་ཟེར་ནམ་མཁའ་ལས་མར་རྔ་སྦོམ་ཅིག་བཏགས་ཏེ་འདུག་ཟེར་མས། འདུག་པ་ཟེར་བཏང་ཟེར། དེ་ལས་མི་དང་རི་དྭགས་ཏེ་མང་པོ་ཡོད་པའི་གི་ད་མེན་མོ་ལྟ་བུ་ཞིག་ཟེར། ང་བཅས་མེན་ཟེར་བ་ཅིན་དང་ཕུ་ང་བཅས་ནཱ་གི་མི་འདི་ཚུ་ལུ་སླབ་མས། ཏེ་མེན་མོ་ལྟ་བུ་ཞིག་གིས་འོ་མའི་གི་སྣོད་ཐོགས་ནས་མི་འདི་ཚོ་ལ་རྔ་འདི་བརྡུང་། རི་དྭགས་ཚོར་འོ་མ་དེ་བྱིན་ཟེར་བ་ཅིག་རྨིས་ཟེར། ད་ཨ་ནི་ཆོས་རྗེ་དྭགས་པོ་ལྷ་རྗེ་གི་རྨི་ལམ་ནང་ལུ་ཨ་ནི་སྦེ་ཤར་ཤར་ཨིན་ཟེར་མས། ཁོ་རྗེ་བཙུན་མི་ལ་གི་སྐུ་མདུན་ལུ་བྱོནམ་ད་ལུ་ཏེ་ནམ་མཁའ་ལས་མར་རྔ་སྦོམ་ཅིག་བཏགས་ཏེ་འདུག་ཟེར། དེ་ལས་མི་དང་རི་དྭགས་ལེ་ཤ་འདུག་ཟེར། ད་ཨ་ནི་གི་ནང་ལས་དེ་ནང་ལས་ང་བཅས་ར་ནཱ་གཡུས་མེན་པ་ལས་ཨིན་བཟུམ་མའི་གི་ཏེ་བུ་ཨམ་སྲུ་ཅིག་གིས་ཏེ་ལག་པ་ལུ་ཏེ་ད་ཨོམ་གྱི་ད་ཧོན་ང་བཅས་འབད་བ་ཅིན་ཨོམ་གྱི་ཏེ་ཨོམ་བཞོ་ནི་གི་བཞོ་དུ། ཏེ་ཨ་ནི་ཨོམ་གྱི་ཧོན་ཅིག་ཐོགས་ཞིནམ་ལས་དེ་ལས་ཏེ་ཆོས་རྗེ་དྭགས་པོ་ལྷ་རྗེ་ལུ་ཏེ་ཨ་ནི་བྱིན་ཏེ་གི་སྦེ་དེ་ལས་ཏེ་ཁྱོད་ཀྱིས་དེ་ལས་ཏེ་ག་ཅི་ལོ་མི་འདི་ཚུ་ལུ་འབད་བ་ཅིན་ཏེ་རྔ་འདི་བརྡུང་ཟེར། རི་དྭགས་ཚུ་ལུ་འབད་བ་ཅིན་ཏེ་ཨོམ་འདི་བྱིན་ཟེར་གྱི་རྨི་ལམ་ཅིག་རྨིས་ནུག་ཟེར་མས། ཨ་ནི་རྨིས་པ་ལས་བརྟེན་ཏེ་གི་ཏེ་ཨ་ནི་རྨི་ལམ་གྱི་བརྟག་པ་ལས་བརྟེན་ཏེ་འབདཝ་ད་ལུ་ཏེ་རྔ་ཡི་གི་སྒྲ་ལུ་ཉན་མི་གི་མི་འདི་ཚུ་ཐུན་མོང་གི་གདུལ་བྱ་ཟེར། ང་བཅས་ར་རྔ་ཡི་གི་སྒྲ་ལུ་ཉན་མི་གི་མི་འདི་ཚུ་ཏེ་ཐུན་མོང་གི་གདུལ་བྱ་སྤྱིར་བཏང་གི་གདུལ་བྱ་ཏེ་སྐྱེས་བུ་གསུམ་གྱི་ལམ་རིམ་ཟེར། ཏེ་ཆོས་རྗེ་དྭགས་པོ་རིན་པོ་ཆེ་གི་ཏེ་སྐྱེས་བུ་གསུམ་གྱི་ལམ་རིམ་ཡོད་ལགས། ཏེ་ང་བཅས་ར་ཆོས་ཆོས་སུ་འགྲོ་བ། ཆོས་ལམ་དུ་ལོངས་པ། ལམ་འཁྲུལ་པ་སེལ་བ་ཟེར། ད་ཨ་ནི་དྭགས་པོ་ཆོས་བཞི་ཡོད་པའི་གི་ནང་ལས་ཏེ་དང་པོ་གསུམ་འདི་ཏེ་སྐྱེས་བུ་གསུམ་གྱི་ལམ་རིམ་འདི་ཨིན། ཏེ་སྐྱེས་བུ་གསུམ་གྱི་ལམ་རིམ་ཟེར་བ་ཅིན་སྐྱེས་བུ་ཆུང་ངུ་གི་འཇིག་རྟེན་ཡང་དག་པའི་གི་ལྟ་བ། དེ་ལས་བརྟེན་ཏེ་གི་སྦེ་ཏེ་ཡར་དྲང་དགོ་མི་འདི་ཚུ་ལུ་སྐྱེས་བུ་ཆུང་ངུ་གི་ལམ་རིམ་ཟེར། ཏེ་ཕར་ཆོས་རྗེ་དྭགས་པོ་རིན་པོ་ཆེ་གིས་ཏེ་ལམ་རིམ་ཏེ་རིན་ཆེན་ཕྲེང་བ་སོ་སོ་སྦེ་གསུངས་ཏེ་ཡོད། དེ་བཟུམ་སྦེ་དེ་ལས་ཏེ་སྐྱེས་བུ་འབྲིང་ཟེར་བ་ཅིན་ཏེ་ང་བཅས་ར་ད་ཆོས་རྗེ་དྭགས་པོ་ལྷ་རྗེ་ཁོ་རའི་གི་ཕར་ཚིགས་བཅད་སྦེ་ར་ཡོད་ལགས། ད་ཨ་ནི་ཚིགས་བཅད་འདི་ནང་ད་ཅོག་ཨ་ནི་སྦེ་འབད་བ་ཅིན་ཏེ་གནམ་མེད་ས་མེད་ཀྱི་ད་དེ་གུ་ལས་འགྲེལ་བཤད་རྐྱབ་འགྱོ་དགོཔ་ཐོན་ནི་མས། ཏེ་ང་གིས་ད་ལྟོ་ཚུར་བཅུད་བསྡུ་སྟེ་གི་སྦེ་ཞུ་ད་གེ་ལགས། ཏེ་སྐྱེས་བུ་འབྲིང་ཟེར་བ་ཅིན་ཏེ་གཙོ་བོ་ཏེ་ནི་ཉན་ཐོས་དང་རང་རྒྱལ་གྱི་རིགས་ཅན་འདི་ཚུ་ལུ་ཏེ་ལྟ་བ་གང་ཟག་གི་བདག་མེད་རྟོགས། འཁོར་བ་ལས་ལོག་ལོག། ཏེ་རང་ཉིད་ཏེ་ད་ཐར་པ་མྱང་འདས་དགྲ་བཅོམ་པའི་གི་གོ་འཕང་སྒྲུབ་འགྱོ་མི་འདི་ལུ་ཏེ་སྐྱེས་བུ་འབྲིང་ཟེར། ཏེ་སྐྱེས་བུ་ཆེན་པོ་ཟེར་བ་ལས་དེ་ལས་ཏེ་ང་བཅས་ར་རང་གཞན་སེམས་ཅན་ཐམས་ཅད་ཀྱི་དོན་དག་ལུ་བྱང་ཆུབ་མཆོག་ཏུ་ཐུགས་བསྐྱེད། ཏེ་ལམ་ཚོགས་གཉིས་ལུ་སྦྱངས། ཕ་རོལ་ཏུ་ཕྱིན་པ་དྲུག་གི་སྒོ་ནས་སྦེ་འབད་ཞིནམ་ལས་དེ་ལས་ཏེ་སེམས་ཅན་ཐམས་ཅད་ཀྱི་ཆེད་དུ་ལུ་རྣམ་མཁྱེན་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཏེ་ད་ཐོབ་པའི་གི་བློ་དང་ལྡན་པའི་འདི་ལུ་ཏེ་སྐྱེས་བུ་ཆེན་པོ་གི་རིགས་ཅན་ཟེར་དེ་སྦེ་བཤདཔ་ཨིན་པས། ད་ཨ་ནི་སྐྱེས་བུ་གསུམ་གྱི་ལམ་གྱི་རིམ་པ་ཁྲིད་པ་དང་། ད་འོ་མ་འཐུང་མཁན་གྱི་རི་དྭགས་ཟེར་མི་ད་རྨི་ལམ་ནང་ལུ་ཏེ་རི་དྭགས་འདི་ཚུ་ལུ་འོ་མ་ཨ་ནི་འདི་བྱིན་ཟེརཝ་ད་ལུ་ད་ཨ་ནི་ཨོམ་འཐུང་མི་གི་རི་དྭགས་ཚུ་འབད་བ་ཅིན་ཐུན་མོང་མ་ཡིན་པའི་གི་གདུལ་བྱ་ང་བཅས་ར་ཏེ་ད་ལམ་འཁྲུལ་པ་སེལ་བ་འཁྲུལ་པ་ཡེ་ཤེས་སུ་འཆར་བ་ཟེར་མི་འདི། ཏེ་ད་ང་བཅས་ར་ཆོས་ཆོས་སུ་འགྲོ་བ་སྐྱེས་བུ་ཆུང་ངུའི་ལམ། ཆོས་ལམ་དུ་ལོངས་པ་སྐྱེས་བུ་འབྲིང་གི་ལམ། ལམ་འཁྲུལ་པ་སེལ་བ་སྐྱེས་བུ་ཆེན་པོའི་ལམ་ཟེར། ད་འཁྲུལ་པ་ཡེ་ཤེས་སུ་འཆར་བ་སྐྱེས་བུ་ཆེན་པོའི་མཆོག་ཡང་མཆོག་གི་ལམ་ཟེར། ད་ཨ་ནི་ཏེ་སྐྱེས་བུ་ཆེན་པོ་གི་ནང་ལས་ཡང་གང་ཟག་ཏེ་རུང་སྔགས་ཀྱི་ཏེ་སྣོད་དུ་རུང་བའི་གི་གདུལ་བྱ། ཏེ་ཐུན་མོང་མ་ཡིན་པའི་གི་གདུལ་བྱ། དེ་ལས་ལྟ་བ་ཕྱག་རྒྱ་ཆེན་པོ་དང་སྒོམ་པ་ནཱ་རོ་ཆོས་དྲུག་ཟེར་བ་ཅིན་བསྲེ་འཕོ་ཨིན་མས། ད་ཨ་ནི་ཁྲིད་པའི་གི་ཏེ་ད་ར་གཟིགས་ཏེ་གི་སྦེ་ཏེ་ཕྱིས་སུ་ཏེ་ནཱ་ལས་མར་ཆོས་རྗེ་དྭགས་པོ་རིན་པོ་ཆེ་གི་སྐབས་ལས་ར་ཏེ་ང་བཅས་ར་ཁྲིད་ཟེར་བའི་སྐབས་འདི་ལུ་ཏེ་ཐུན་མོང་གི་གདུལ་བྱ་འདི་ཚུ་ལུ་རུང་གདུལ་བྱ་རང་རང་སོ་སོ་གི་རྒྱུད་ཚོད་དང་བསྟུན་ཏེ་གི་སྦེ་ཏེ་གདུལ་བྱ་སྐྱེས་བུ་ཆུང་ངུ་གི་རིགས་ཅན་ཨིན་པ་ཅིན་དེ་ལུ་འཇིག་རྟེན་པའི་ལས་འབྲས་ཡང་དག་པའི་གི་ལྟ་བ་སྟོན་ཏེ་གི་སྦེ་ཏེ་དེ་ལུ་ཏེ་ཆོས་སྟོན། ད་གདུལ་བྱ་ཏེ་ང་བཅས་ར་ཉན་ཐོས་རང་རྒྱལ་གྱི་རིགས་ཅན་སྐྱེས་བུ་འབྲིང་གི་རིགས་ཨིན་པ་ཅིན་དེ་ལུ་ཏེ་དེ་གི་བློ་དང་འཚམས་པའི་གི་ཏེ་གང་ཟག་གི་བདག་མེད་ལ་སོགས་པ་དང་དེ་ལས་རྟེན་འབྲེལ་ཡན་ལག་12་ལ་སོགས་པ་ད་ཨ་ནི་འདི་ཚུ་གི་བདེན་བཞི་མི་རྟག་16་ལ་སོགས་པའི་གི་ཆོས་བསྟན་ཏེ་གི་སྦེ་ཏེ་དེ་གི་ཏེ་ལམ་ལུ་འབྲས་བུ་ལུ་བཀོད། ད་སྐྱེས་བུ་ཆེན་པོ་ཐེག་པ་ཆེན་པོའི་གདུལ་བྱ་འདི་ཚུ་ལུ་ཏེ་ང་བཅས་ར་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཕ་རོལ་ཏུ་ཕྱིན་པ་དྲུག་ལ་སོགས་པ་ཐེག་པ་ཆེན་པོའི་གི་ཆོས་བཤད་དེ་གི་སྦེ་ཏེ་ད་ཐར་པ་ལུ་བཀོད། ད་རུང་ཡང་སྐྱེས་བུ་ཆེན་པོའི་མཆོག་དེ་ལས་ཏེ་སྔགས་ཀྱི་སྣོད་དུ་རུང་བ་འདི་ཚུ་ལུ་ཏེ་ད་ལྟ་བ་ཕྱག་རྒྱ་ཆེན་པོ་དང་སྒོམ་པ་ནཱ་རོ་ཆོས་དྲུག་ལ་སོགས་པའི་གི་ཁྲིད་ཏེ་འདེབས་ཏེ་གི་སྦེ་ཏེ་དེ་སྦེ་ཏེ་ཕྱག་སྲོལ་ཅིག་ཏེ་དེ་སྦེ་བྱུང་ནུག་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་ ཏེ་ད་དེའི་རྒྱུ་མཚན་གྱིས་ཟེར་ད་ཨ་ནི་ཆོས་རྗེ་དྭགས་པོ་རིན་པོ་ཆེ་དེ་ང་བཅས་ར་བཀའ་བརྒྱུད་ཀུན་གྱི་གཙུག་རྒྱན་མཉམ་མེད་སྒམ་པོ་པ་ཟེར། ཏེ་ད་ཏེ་ཧེ་མ་ཏེ་ད་གཙོ་བོ་འདི་ཏེ་སྒྲ་སྒྱུར་མར་པ་ལོ་ཙཱ་ཨིན། སྒྲ་སྒྱུར་མར་པ་ལོ་ཙཱ་གི་སྐབས་ལུ་ཏེ་ད་གདུལ་བྱ་དེ་ཙམ་ཅིག་རྒྱས་མ་ཚུགས་པས་ལགས། ཏེ་སློབ་མ་བུ་ཆེན་བཞི། ཏེ་གཙོ་བོ་འདི་ཏེ་ང་བཅས་ར་ག་ཅི་ལོ་ག་ཅི་ལོ་རྔོག་གི་ཆོས་སྐུ་རྡོ་རྗེ། དེ་ལས་དོལ་གྱི་མཚུར་སྟོན་དབང་ངེ། དེ་ལས་ག་ཅི་ལོ་གུང་ཐང་གི་མི་ལ་རས་པ། དེ་ལས་ད་ཁོང་བཞི་ཡོད་པ་ག་ལས་འུ་རུ་ད་ལྟོ་མཚན་འདི་ནང་སེམས་ཁར་ཏེ་ད་ཐད་ཀར་ཐད་ཀར་འབདཝ་ད་ལུ་ཨེ་མར་ཇེན་སི་ནང་ཐོན་མི་བཏུབ་པས་ལགས། ད་ཨ་ནི་འབདཝ་ད་ལུ་ག་ཅི་ལོ་རྔོག་སྟོན་ཆོས་སྐུ་རྡོ་རྗེ། དོལ་གྱི་མཚུར་སྟོན་དབང་ངེ། གཙང་རོང་གི་མེས་སྟོན་ཚོན་པོ། ཏེ་གུང་ཐང་གི་མི་ལ་རས་པ་ཟེར་ཁོང་བཞི། ད་ཁོང་བཞི་ལས་འབད་དེ་འབད་ཞིནམ་ལས་ད་རིམ་པ་བཞིན་དུ་འབད་ཞིནམ་ལས་ཏེ་ང་བཅས་ར་དབང་ཕྱུག་མི་ལ་བཞད་པ་རྡོ་རྗེ་ཏེ་འགྲོ་དོན་ཆེ་ཤོས་ཨིན་མས། ཏེ་དབང་ཕྱུག་མི་ལ་བཞད་པ་རྡོ་རྗེ་ལུ་ཏེ་ད་ཉི་མ་ལྟ་བུ་གི་ཐུགས་སྲས་ཏེ་ང་བཅས་ར་ཉི་མ་ལྟ་བུ་ཆོས་རྗེ་དྭགས་པོ་ལྷ་རྗེ་དང་ཟླ་བ་ལྟ་བུ་རས་ཆུང་པ། ཏེ་ནཱ་ལས་མར་ཏེ་ད་ཕྱོགས་ཀྱི་བུ་ཆེན་བརྒྱད་ལ་སོགས་པ་ལེ་ཤ་བརྩི་ནི་ཡོད་ལགས། ད་དེ་ཚུ་གི་ནང་ལས་ཏེ་འགྲོ་དོན་ཆེ་ཤོས་འདི་ཏེ་ཆོས་རྗེ་དྭགས་པོ་ལྷ་རྗེ་ཨིན་མས། ཏེ་ཆོས་རྗེ་དྭགས་པོ་ལྷ་རྗེ་ལས་འབད་ཞིནམ་ལས་ཏེ་ང་བཅས་ར་ཏེ་ད་བཀའ་བརྒྱུད་ཆེ་བ་བཞི། ད་ཨ་ནི་སྦེ་ཏེ་རིམ་པ་བཞིན་དུ་སྦེ་ཏེ་དེ་ལས་མར་འབད་ཞིནམ་ལས་བཀའ་བརྒྱུད་ཆུང་བ་བརྒྱད་ལ་སོགས་པ་ཏེ་ད་ཨ་ནི་ཅིག་གྲུབ་མཐའ་མཐའ་བརྒྱད་ཏེ་བཀའ་བརྒྱུད་ཀྱི་བསྟན་པ་འདི་གངས་ལ་ཉི་མ་ཤར་བ་ལྟ་བུ་སྦེ་ཏེ་བྱུང་མི་འདི་ཏེ་ང་བཅས་ར་རྗེ་བཙུན་མི་ལ་རས་པའི་གི་མནལ་ལམ་བརྡ་དོན་ནང་ལུ་ཏེ་ད་བྱང་ཐོག་ཏུ་རྒོད་པོ་གདུང་བ་འདི་ཏེ་ད་ག་ཅི་ལོ་གུང་ཐང་གི་མི་ལ་རས་པ་ཨིན་ཟེར། ཏེ་ཨ་ནི་བཟུམ་སྦེ་རྒོད་དེ་ལ་བུ་གཅིག་བྱུང་བ་དེ་འགྲན་གྱི་དོ་མེད་ཅིག་བྱུང་ཡི་ད་ཟེར། བུ་རླུང་མ་ལས་ཆེན་ཡང་སློབ་བཟང་། ཉི་སློབ་ནམ་མཁའི་མཐའ་དང་མཉམ་ཟེར་མི་འདི་ཚུ་ད་ལུང་བསྟན་ལེ་ཤ་ཡོད་ལགས། ད་དེ་ཚུ་བཤད་སྡོད་པ་ཅིན་ལེ་ཤ་ཡང་ཡོད། ཏེ་ག་ཏེ་ར་ཨིན་ས་ཅི་རུང་ཨ་ནི་ཏེ་ཆོས་རྗེ་དྭགས་པོ་ལྷ་རྗེ་འདི་ཏེ་ང་བཅས་ར་བཀའ་བརྒྱུད་ཀུན་གྱི་ཏེ་གཙུག་རྒྱན་སྦེ་ཏེ་ཁོ་ལས་བརྟེན་ཏེ་གི་བཀའ་བརྒྱུད་ཀྱི་བསྟན་པ་འདི་ཏེ་གངས་ལ་ཉི་མ་ཤར་བ་ལྟ་བུ་སྦེ་རྒྱས་ཏེ་འོང་མི་གི་སྐབས་ལུ་ཏེ་ད་ང་བཅས་ར་མར་ལས་སྤྱིར་བཏང་གི་སྐྱེས་བུ་གསུམ་གྱི་ལམ་གྱི་རིམ་པ་འདི་ཚུ་བཀའ་གདམས་ཀྱི་གཞུང་གཙོ་བོ་བཏོན་ཏེ་གི་སྦེ་ཏེ་ཁྲིད། ཏེ་ཡང་ཐུན་མོང་མ་ཡིན་པའི་ཆོས་ཀྱི་གདུལ་བྱ་འདི་ཚུ་ལུ་ཏེ་ཕྱག་ཆེན་དང་ཕྱག་རྒྱ་ཆེན་པོ་དང་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་དང་ནཱ་རོ་ཆོས་དྲུག་གི་སྒོ་ནས་ཏེ་ད་གདུལ་བྱ་འདི་ཚུ་ཨ་ནི་སྦེ་ཁྲིད་འབདཝ་ད་ལུ་ཏེ་ང་བཅས་ར་བཀའ་ཕྱག་ཆུ་བོ་ཟུང་འབྲེལ་ཟེར་ཏེ་བཀའ་བརྒྱུད་ཏེ་ད་བཀའ་བརྒྱུད་པའི་གི་ཕྱག་རྒྱ་ཆེན་པོ་དང་ཏེ་ཇོ་བོ་བཀའ་གདམས་པའི་གི་ཏེ་ད་ལས་མན་ངག་བཀའ་གདམས་ཀྱི་གཞུང་དྲུག་ལ་སོགས་པ་ཏེ་དེ་ཚུ་ཚུར་གཅིག་ཁར་ལྟོ་སྦྱར་ཏེ་གི་སྦེ་ཏེ་གདུལ་བྱ་ལམ་ལུ་ཁྲིད་པའི་གི་སྐབས་ལུ་གནམ་མེད་ས་མེད་ཀྱི་ཏེ་གདུལ་བྱ་གི་མཐའ་བསམ་གྱིས་མི་ཁྱབ་པ་སྦེ་ཏེ་རྒྱས་ཡར་སོང་སྟེ་ཏེ་བོད་གངས་ཅན་གྱི་ལྗོངས་ནང་ལུ་ཏེ་ཆོས་རྗེ་དྭགས་པོ་ལྷ་རྗེ་ཁོ་ར་དང་གཅིག་ཁར་དུས་མཉམ་སྦེ་བྱུང་མི་སྐབས་ཀྱི་ཏེ་མཁས་པ་ས་སྐྱ་པཎྜི་ཏ་ལོ་ཏེ་སྣར་ཐང་བཅོམ་ལྡན་རིག་རལ་ལོ་ཟེར་མི་འདི་ཚུ་ཏེ་ཆོས་རྗེ་དྭགས་པོ་ལྷ་རྗེ་གི་འཕྲིན་ལས་འདི་ཏེ་ཁོང་གི་བློ་རུ་མ་ཤོངམ་ཏེ་དེང་སང་སངས་རྒྱས་བསྟན་པ་འདི་བཀའ་ཕྱག་སྤྲིན་གྱིས་བསྒྲིབས་སོ་ལོ་ཟེར་ས་སྐྱ་པཎ་ཆེན་གྱིས་ཏེ་དེ་བཟུམ་མའི་གི་ཏེ་དེ་ཚུ་ཐུགས་ལུ་མ་ཤོང་མི་གི་ད་ཨ་ཙི་ཙི་ང་བཅས་འབད་བ་ཅིན་ཟུར་ཟ་ཡི་ཚིག་མས་པ། དེ་བཟུམ་སྦེ་སྣར་ཐང་བཅོམ་ལྡན་རིག་རལ་འདི་ཚུ་གིས་ཏེ་ད་ག་ཅི་ལོ་སངས་རྒྱས་བསྟན་པ་བཀའ་ཕྱག་སྤྲིན་གྱིས་བསྒྲིབས་ཟེར་མི་གི་ཏེ་ཕྱག་པ་འདི་ཚུ་མི་གི་ཁ་བཏང་འབད་མི་འདི་ཚུ་ཕར་བསྟན་པ་ལུ་སྐྱོན་ཡོད་དེ་མེན་པ་ཅིན་ད་ཆོས་རྗེ་དྭགས་པོ་ལྷ་རྗེ་གི་འཕྲིན་ལས་འདི་ཧ་ཅང་གི་མཐའ་རྒྱས་ཏེ་ཏེ་ཡར་སོངམ་ལས་བརྟེན་ཏེ་ཏེ་ཁོང་གི་བློ་ལུ་མ་ཆུད་པ། ཏེ་དེ་ལས་བརྟེན་ཏེ་གི་སྦེ་ཏེ་མི་གིས་ཏེ་ཁ་བཏང་མི་འདི་དེ་སྦེ་བྱུང་བྱུངམ་ཨིན་ཟེར་གྱི་རྒྱུ་མཚན་འདུག་ལགས། ད་དེ་ཚུ་གི་ལོ་རྒྱུས་སླབ་པ་ཅིན་ཏེ་ཕར་བཀའ་བརྒྱུད་ཀྱི་ཏེ་ང་བཅས་ར་བཀའ་བརྒྱུད་གསེར་ཕྲེང་གི་ཏེ་ལོ་རྒྱུས་ནང་ཕར་འགྱོ་དགོ་པས། ད་དེ་ཚུ་ཕར་བཞག། ད་སྐབས་སུ་བབ་པ་དེའི་རྒྱུ་མཚན་གྱིས་འདིར་ཡང་ཟེར་ད་ཨ་ནི་ཁྲིད་ཀྱི་འབྱུང་ཁུངས་བྱུང་ས་འདི་ཏེ་ཆོས་རྗེ་དྭགས་པོ་ལྷ་རྗེ་གི་མནལ་ལམ་ལུ་བརྟེན་ཏེ་གི་སྦེ་ཏེ་མནལ་ལམ་བརྡ་དོན་དང་འཁྲིལ་ཏེ་གི་ཆོས་རྗེ་དྭགས་པོ་ལྷ་རྗེ་གིས་ཏེ་གདུལ་བྱ་སྐྱེས་བུ་ཆུང་ངུ་འབྲིང་ཆེན་པོ་ཆེན་པོ་ཡང་ཆེན་པོ་འདི་ཚུ་སྐྱེས་བུ་ཡང་རབ་འདི་ཚུ་ཏེ་ལམ་ལུ་ཁྲིད་པའི་གི་རིམ་པ་ཅིག་འདུག་པ་སྨོ། ད་ཨ་ནི་ལས་བརྟེན་ཏེ་གི་ཁྲིད་ཟེར། ཏེ་ཁྲིད་ཟེར་བའི་སྐབས་སུ་ལས་ཏེ་ད་གང་གིས་ཁྲིད་པ་གང་དུ་ཁྲིད་པ་གང་ཁྲིད་པ་ཟེར་ཏེ་ང་བཅས་ར་ཏེ་གང་གིས་ཁྲིད་ན་ཏེ་ད་རྟོགས་པས་བདག་གིས་གྲོལ། ཐུགས་རྗེས་གཞན་གྱིས་གྲོལ་བའི་གི་ཏེ་ད་བླ་མ་མཚན་ཉིད་དང་ལྡན་པ་ཅིག་གིས་ཁྲིད་དགོ་པས། གང་ཁྲིད་ན་ཏེ་སྐལ་བ་དང་ལྡན་པའི་གི་སློབ་མ་འཁོར་བ་ལུ་ངེས་པར་འབྱུང་ཐར་པ་ལུ་སྤྲོ་བ་སྐྱེ་བའི་གི་ད་མི་ཅིག་ཁྲིད་དགོ་པས། ཏེ་གང་དུ་ཁྲིད་ན་ཏེ་རྡོ་རྗེ་འཆང་གི་རྒྱལ་ས་ལུ་ང་བཅས་ར་ཏེ་ཁྲིད་ནི་གི་ད་ལོ་རྒྱུས་འདི་ཚུ་མས། ཏེ་ཚུལ་ཇི་ལྟར་ཁྲིད་ན་ཟེརཝ་ལས་ཏེ་ཁྲིད་ཚུལ་འདི་ལུ་ཏེ་གང་ཟག་རང་རང་སོ་སོ་གི་བློ་དང་འཁྲིལ་ཏེ་གི་སྦེ་ཏེ་ནཱ་མར་ལས་ཡར་ཁྲིད་ཚུལ་འདི་དེ་སྦེ་འོང་དགོ་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་དེའི་རྒྱུ་མཚན་གྱིས་འདིར་ཡང་ཐོག་མར་སྔོན་འགྲོའི་གི་ཁྲིད་རྒྱས་བསྡུས་གང་འཚམ་ཞིག་གནང་ནས་ཟེར། ད་ཁྲིད་འདི་གནང་མི་གི་སྐབས་ལུ་དང་པ་ར་ཏེ་སྔོན་འགྲོ་གི་ཁྲིད་གནང་དགོ་པས་ལགས། ཏེ་སྔོན་འགྲོ་གི་ཁྲིད་འདི་ཏེ་ད་འདི་མ་པ་ཁྲིད་ཉིནམ་15བརྒལ་མིན་ནུག། ཏེ་ཉིནམ་15བརྒལ་མེདཔ་ལས་བརྟེན་ཏེ་གི་སྦེ་ཏེ་སྔོན་འགྲོ་གི་ཁྲིད་འདི་རྒྱས་བསྡུས་གང་འཚམ་ཞིག་གནང་ནས་སྐྱེས་བུ་གསུམ་གྱི་ལམ་རིམ་དང་ཟེར། ད་ཆོས་རྗེ་དྭགས་པོ་ལྷ་རྗེ་གིས་མཛད་པའི་ཏེ་སྐྱེས་བུ་གསུམ་གྱི་ལམ་རིམ། ད་དེ་གུ་ལུ་དེ་ལས་ཏེ་ང་བཅས་ར་དྭགས་པོ་ཐར་རྒྱན་ཟེར་མི་འདི་ཏེ་སྐྱེས་བུ་གསུམ་གྱི་ནང་ལས་ཏེ་ད་སྐྱེས་བུ་ཆེན་པོ་གི་ཏེ་ད་ལམ་འཁྲུལ་པ་སེལ་བ་ཟེར་མི་འདི་གི་ཏེ་རྒྱས་བཤད་འདི་མར་རྐྱབ་འོངམ་ད་ལུ་ཏེ་དྭགས་པོ་ཐར་རྒྱན་འདི་འོང་མི་ལགས། ད་ཨ་ནི་ཐར་པ་རིན་པོ་ཆེའི་རྒྱན་ཟེར་མི་འདི་ད་ཨ་ནི་དྭགས་པོ་ཁྲ་རྒན་གྱི་ཏེ་དྭགས་པོ་ཐར་རྒྱན་ཟེར་མི་འདི་ཁོ་ར་ར་ཁྲིད་པ་ཅིན་ཞིབ་ཆ་སྦེ་ཁྲིད་པ་ཅིན་ཟླཝ་སྦེ་འགོར། ད་ཨ་ནི་འབདཝ་ད་དྭགས་པོ་ཐར་རྒྱན་ཁོ་ར་ར་པོ་ཏི་ཅིག་ཡོད། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་དེ་ཚུ་ཁྲིད་མ་ལུང་ཞིག་འགོ་བཙུགས་ཟེར་མས། ཡར་ལས་མར་ཏེ་རྗེ་མཁན་བླམ་མཁན་ག་ར་ཨིན་རུང་ཏེ་ཁྲིད་གནང་མི་འདི་གིས་ཏེ་ཁྲིད་དང་ལུང་འདྲ་སུ་ཅིག་སྦེ་ཏེ་འགོ་བཙུགས་པའི་ཤུལ་ལས་དེ་ནང་ལས་ཏེ་ཁྲིད་ཀྱི་སློབ་དཔོན་ཟེར་བཀལ་འོང་པ། ཧེ་མ་འབད་བ་ཅིན་ཏེ་ཧེ་མ་འབད་བ་ཅིན་ཁྲིད་ཀྱི་སློབ་དཔོན་ཟེར་བཀལ། ད་ཨ་ནི་ཁྲིད་ཀྱི་སློབ་དཔོན་གཉིས་བཀལ་ནི་འདུག་ཟེར་མས། གཅིག་གིས་བླམ་ཆོསཔ་འདི་ཚུ་ལུ་སྦེ་གཅིག་གིས་ཕར་མི་ནགཔ་འདི་ཚུ་ལུ་སྦེ་ཏེ་ཁྲིད་ཀྱི་སློབ་དཔོན་གཉིས་འདི་གིས་ཏེ་སྐྱོར་སྦྱང་འབདཝ་མས་པ། ད་ཨ་ནི་འབདཝ་ད་ཁྲིད་ཀྱི་སློབ་དཔོན་ཟེར་བ་གཉིས་བཀལ་བ་དེ་ཉིན་མོ་ཁྲིད་དང་ལུང་གི་རིགས་ཟེར་རེ་མོས་ཟེར། ད་ཨ་ནི་ཉི་མ་ལུ་ཏེ་ཨ་ནི་ཁྲིད་འདི་ཚུ་ཡར་ལས་ག་ཡར་ལས་ཏེ་བླ་མ་གིས་གནང་མི་གི་ཏེ་ང་བཅས་ར་སྐྱེས་བུ་གསུམ་གྱི་ཏེ་དང་པ་ར་སྔོན་འགྲོ་གི་རིམ་པ། དེ་ལས་སྐྱེས་བུ་གསུམ་གྱི་ལམ་རིམ། དེ་ལས་ཏེ་ང་བཅས་ར་དྭགས་པོ་ཐར་རྒྱན་ལ་སོགས་པའི་གི་ཁྲིད་དང་ལུང་གི་རིགས་འདི་ཚུ་ཏེ་ད་རེ་མོས་ཀྱིས་འདོན་པར་མཛད་ཟེར། ད་ཁོང་གི་ཁྲིད་ཀྱི་སློབ་དཔོན་འདི་ཚུ་གི་ཏེ་འགན་ཁུར་འདི་ཏེ་ཁྲིད་ཀྱི་སློབ་དཔོན་འདི་ཚུ་གིས་འབག་སྟེ་གིས་སྦེ་ད་ཨ་ནི་སྦེ་མཛདཔ་ཨིན་པས་ཟེར་མས། སྔར་སྲོལ་སྤྲོས་ཅན་གྱི་ཕྱག་བཞེས་ཟེར། དེ་ནས་སྔ་དྲོ་དགེ་འདུན་པ་ཚོས་ཕྱག་ཆེན་བརྒྱུད་པའི་གསོལ་འདེབས་དབྱངས་བཅས་འདོན་ནས་མཎྜལ་ཕུལ་ལྟར་ཀུན་མཁྱེན་པད་དཀར་གྱིས་མཛད་པའི་ཕྱག་ཆེན་ཟིན་བྲིས་ཀྱི་ཁྲིད་མ་ལུང་བཅས་ཏེ་རྗེ་མཁན་གྱིས་དེ་སྦེ་གནང་ནི་འདུག་ཟེར་མས། དེ་ལས་ཧེ་མ་གི་ཏེ་རོགས་ཁྲིད་ཀྱི་སྐབས་སུ་ལུ་སྤྲོས་པ་ཏེ་རྒྱས་པའི་གི་དབང་དུ་བཏང་སྟེ་གིས་སྦེ་ཏེ་ཧེ་མ་དྲོ་པ་འབད་བ་ཅིན་ཏེ་དགེ་འདུན་པའི་ནང་ལས་ཏེ་གཙོ་བོ་དབྱངས་འདི་ཚུ་གིས་ཏེ་དབྱངས་མི་ལུས་པའི་གུ་བཀལ་ཏེ་དབྱངས་འདི་ཚུ་གིས་སྦེ་འབད་ཞིནམ་ལས་ཏེ་དྲོ་པ་ཕྱག་ཆེན་བརྒྱུད་པའི་གི་གསོལ་འདེབས་འདི་ཚུ་རུ་དབྱངས་འཐེན་ནི་ཡོདཔ་ལགས་ཁོང་གིས། ད་ཨ་ནི་དབྱངས་དང་བཅས་འདོན་ཞིནམ་ལས་དེ་ལས་ཏེ་མཎྜལ་ཕུལ། མཎྜལ་ཕུལ་ཚར་གྱི་མཐའ་མ་ལུ་དེ་ལས་ཀུན་མཁྱེན་པད་དཀར་གྱིས་མཛད་པའི་ཕྱག་ཆེན་ཟིན་བྲིས་ཟེར་མི་གི་ཏེ་རྗེ་མཁན་འདི་གིས་བླམ་མཁན་ཁྲིད་གནང་མི་འདི་གིས་ད་ཨ་ནི་མར་ཁྲིད་མ་ལུང་བཅས་གནང་མི་ཨིན་པས་ཟེར་མས། ད་དེ་ལས་དེའི་ནངས་པ་འབདཝ་ད་ལུ་དེའི་སང་ཉིན་དེ་བཞིན་ཆོས་དྲུག་བརྒྱུད་པའི་གི་གསོལ་འདེབས་ཏེ་ད་རུང་དབྱངས་འདི་ཚུ་གིས་དབྱངས་དང་བཅས་འདོན་མཐར་ཏེ་མཎྜལ་འདི་ཚུ་ཕུལ་ཚར་སྦེ་ཏེ་ཆོས་དྲུག་འདུས་པའི་ཟིན་བྲིས་ཀྱི་ཏེ་ཁྲིད་མ་ལུང་བཅས་ཏེ་དེ་སྦེ་གནང་ཡི་གི་སྲོལ་འདུག་ཟེར་མས་པ། ཁྲིད་གནང་མི་སྐབས་ལུ། ད་ཨ་ནི་རྫོགས་ཞིནམ་ལས་སྦེ་དེ་ལས་ད་ལངས་རྒྱུ་ཏེ་ཉིནམ་བདུན་བརྒྱད་དེ་ཅིག་ལྷོད་པའི་སྒང་ལས་དེ་ལས་ཏེ་རྟེན་འབྲེལ་གྱི་ཁྲིད་ཏེ་གནངམ་ཨིན་མས། ཏེ་རྟེན་འབྲེལ་རབ་བདུན་འདི་ཏེ་ང་བཅས་ར་ཆོས་འབྲུག་པ་བཀའ་བརྒྱུད་པའི་གི་ལུགས་ལུ་རྟེན་འབྲེལ་ཁོ་བོ་ལུགས་ཟེར། ད་དེ་ཚུ་གི་འབྱུང་ཁུངས་ཡང་ང་བལྟ་བ་ཅིན་གུ་ལུ་ཞུ་སའི་ཚིག་ཅིག་ཡོད་ལགས། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཏེ་ཙ་རི་ལུ་ཤིང་ཁ་ཐུམ་གཅིག་གི་ཏེ་ད་གུ་ལུ་སྐྱིལ་ཀྲུང་སྦེ་བཞུགས་ཏེ་སྐྱིལ་ཀྲུང་གཅིག་གིས་ཟླ་བ་གསུམ་མ་ཤི་བར་ཉིན་མཚན་མེད་པར་ཏིང་ངེ་འཛིན་གྱི་ངང་ལུ་བཞུགསཔ་ད་ལུ་ཏེ་ད་ཨ་ནི་ཟླ་བ་གསུམ་གྱི་མཐའ་མ་ལུ་དེ་ལས་ཏེ་ནམ་མཁའ་ལུ་སངས་རྒྱས་རབ་བདུན་གྱི་ཞལ་གཟིགས། ཏེ་སངས་རྒྱས་རབ་བདུན་འདི་སངས་རྒྱས་རྣམ་པར་གཟིགས་དང་གཙུག་ཏོར་ཅན། འཁོར་བ་འཇིག་དང་གསེར་ཐུབ་འོད་སྲུང་དང་། ཤཱཀྱ་ཐུབ་པ་གོ་ཏམ་ལྷ་ཡི་ལྷ། སངས་རྒྱས་དཔའ་བོ་བདུན་ལ་ཕྱག་འཚལ་ལོ་ཟེར་ཡོདཔ་སྨོ། སངས་རྒྱས་རབ་བདུན་འདི་ཨ་ནི། ཨ་ནི་འབདཝ་ད་ལུ་ཏེ་སངས་རྒྱས་རབ་བདུན་གྱི་ཞལ་གཟིགས། སངས་རྒྱས་རབ་བདུན་གྱི་ཏེ་ཞབས་ས་ལས་ཏེ་ང་བཅས་ར་འབད་བ་ཅིན་ཟབ་མོ་དག་སྣང་གི་ཆོས་བཟུམ་ཅིག་ཨིན། ཏེ་ཟབ་མོ་དག་སྣང་གི་ཆོས་སྦེ་ཏེ་སངས་རྒྱས་རབ་བདུན་ལས་རྟེན་འབྲེལ་རབ་བདུན་གྱི་ཆོས་འདི་ཚུ་གསན། ད་ཨ་ནི་ཏེ་བཀའ་བརྒྱུད་གཞན་ལུ་མེད་པའི་གི་ཐུན་མོང་མ་ཡིན་པའི་གི་ཆོས་ང་བཅས་ར་འབྲུག་པ་བཀའ་བརྒྱུད་རྐྱངམ་གཅིག་ལུ་ཡོད་མི་འདི་ཨ་ནི། ད་ཨ་ནི་ལུ་ཏེ་དེ་འབད་ནི་འདི་གིས་ཏེ་རྟེན་འབྲེལ་འདི་ལུ་ཏེ་གཙང་པ་རྒྱ་རས་ཁོ་ར་གིས་རྟེན་འབྲེལ་ཁོ་བོ་ལུགས་ཟེར། ཏེ་ང་བཅས་ར་བཀའ་བརྒྱུད་པའི་ནང་ལུ་བཀའ་བརྒྱུད་ཀྱི་ཏེ་གདམས་པའི་གཞུང་ཤིང་ཆེན་པོ་གསུམ་ཟེརཝ་ད་ལུ་རྟོགས་པ་སྒམ་པོ་པའི་ལུགས། གདམས་ངག་རས་ཆུང་པའི་ལུགས། དེ་ལས་ག་ཅི་ལོ་རྟེན་འབྲེལ་ཁོ་བོ་ལུགས་ཟེར། ད་ཨ་ནི་གསུམ་ནང་ལུ་ཏེ་ད་ང་བཅས་ཀྱི་བཀའ་བརྒྱུད་ཀྱི་ཏེ་གདམས་པ་ཆ་ཚང་དེ་ནང་ལུ་ཚངམ་སྦེ་ད་ཨ་ནི་སྦེ་བརྩི་དགོཔ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ལས་ཕར་བརྒལ་འགྱོ་བ་ཅིན་ཏེ་ང་བཅས་ར་འབྲུག་པ་བཀའ་བརྒྱུད་ནང་ལུ་ཏེ་སྟོད་འབྲུག་ལུ་གྲགས་པའི་ཁྲིད་ཆེན་ལྔ་ལོ། སྨད་འབྲུག་ལུ་གྲགས་པའི་གི་ཐུབ་པ་ལྔ་ལོ། གདན་ས་བརྒྱུད་པ་ལུ་ཏེ་གདམས་ངག་བཀའ་རྒྱ་ཅན་ལྔ་ལོ་ཟེར། ཏེ་ད་བར་འབྲུག་ལུ་འབད་བ་ཅིན་དགེ་སྦྱོང་བདུན་པ་ལོ་ཟེར་ལེ་ཤ་བརྩི་ནི་ཡོད་ལགས། ད་དེ་ཚུ་གི་རྣམ་གཞག་ནང་ལུ་མི་དགོ་པས། ད་ལྟོ་ད་ཨ་ནི་སྦེ་འབདཝ་ད་ལུ་ད་རྟེན་འབྲེལ་རབ་བདུན་ཟེར། ད་རྟེན་འབྲེལ་རབ་བདུན་འདི་ལུ་གི་ཏེ་དེ་གི་རྟེན་འབྲེལ་ལུ་བརྟེན་ཏེ་གི་སྦེ་ཏེ་སངས་རྒྱས་རབ་བདུན་མས། ཆོས་འདི་རྟེན་འབྲེལ་རབ་བདུན་མས། སངས་རྒྱས་རབ་བདུན་གྱིས་གསུངས་མི་འདི། དེ་ལས་དེ་གི་ཁྲིད་འདི་ཞག་བདུན་གནངམ་མས། ད་ཨ་ནི་ཉམས་ལེན་འདི་འབད་བ་ཅིན་ཉམས་ལེན་འདི་ང་བཅས་ར་རྟེན་འབྲེལ་གྱི་མཚམས་བཅད་དགོ་པ་ལགས། ཏེ་རྟེན་འབྲེལ་གྱི་ཉམས་ལེན་ཟླཝ་བདུན་འབད་དགོ་མས། ད་ཨ་ནི་རྟེན་འབྲེལ་གྱི་ཆོས་འདི་བཀའ་ཆོས་འདི་གནང་མི་གི་སྐབས་འདི་ལུ་ཨ་ནི་གང་ཟག་མི་བདུན་ལས་མང་བ་དང་ཉུང་བ་གཉིས་ཀ་མི་རུངམ་སྦེ་ཡོདཔ་མས། ད་ཨ་ནི་རྟེན་འབྲེལ་གྱི་ཁྲིད་ངོ་མ་ད་ཁོ་ར་རུང་ཡང་ལོ་གསུམ་ཕྱོགས་གསུམ་ནང་ཚ་མཚམས་བཅད་མི་ཚུ་གིས་ག་དེམ་ཅིག་མཁྱེན། ད་ཨ་ནི་རྟེན་འབྲེལ་གྱི་གདམས་ངག་འདི་ཚུ་གནང་མི་གི་སྐབས་ལུ་ཏེ་ཞུ་མི་གི་མི་དྲུག་ཡང་ན་བརྒྱད་དེ་ཚུ་སྦེ་མི་བཏུབ་པར་ཨིན་ཅི་མིན་ཅི་བདུན་སྦེ་དགོ་དོ་མས། ད་ཨ་ནི་འབདཝ་ད་ལུ་གང་ཟག་མི་བདུན་ལས་མང་བ་དང་ཉུང་བ་གཉིས་ཀ་མི་རུང་ཡང་ཟེར། མི་བདུན་རེ་སྡེ་ཚན་དུ་བྱས་ཏེ་གི་སྦེ་ཏེ་བླ་མའི་གི་སྐུ་མདུན་ལུ་ཡར་སྦེ་ཏེ་ཁ་བརྡ་ཞུ། ད་ཨ་ནི་གི་ཟེར་རྡོ་རྗེ་སྤུན་བསྡོམ་ཟེར་མི་འདི་མས་པ། ཏེ་ཁ་བརྡ་ཞུ་དགོས་པ་དེའི་གནད་མ་ཤེས་པ་ཟེར། ད་ཨ་ནི་གི་གནད་ཀ་འདི་ང་བཅས་ཀྱི་ནང་ཡོདཔ་ཅིག་ལས་ཏེ་དེ་སྦྱང་ད་ནུག་ཟེར་མས་པ་ལགས། ད་ཨ་ནི་ ང་བཅས་ར་ཨ་ནི་མི་བདུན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 ་སྦེ་སྡེ་ཚན་བསྡོམས་ཞིནམ་ལས་དེ་ལས་བླ་མའི་སྐུ་མདུན་ལས་ཁ་ཏ་ཞུ་དགོ་མི་འདི་རྩ་བ་འདི་ཨ་ནི་རྟེན་འབྲེལ་རབ་བདུན་གྱི་ཆོས་འདི་གནང་མི་སྐབས་ལུ་གང་ཟག་མི་བདུན་ལས་མང་ན་མི་བཏུབ། ཉུང་ན་ཡང་མ་བཏུབ་པར་མི་བདུན་བདུན་སྦེ་གནང་དགོ་ནི་འདི་གིས་ཨ་ནི་གི་རྟེན་འབྲེལ་ལུ་བརྟེན་ཏེ་གིས་སྦེ་ཨ་ནི་གི་རྒྱུ་མཚན་ལུ་བརྟེན་ཏེ་གིས་སྦེ་ཏེ་མི་བདུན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 ་སྦེ་སྡེ་ཚན་བཟོ་ཞིནམ་ལས་ཏེ་ཨ་ནི་ཡ་རྩ་བའི་བླམ་འདི་གི་ཞབས་ས་བླམ་མཁནམ་གི་ཞབས་ས་ལས་ཏེ་ཁ་ཏ་ཞུ་དགོ་གསུངས་མས། ད་ཨ་ནི་གི་གནད་མ་ཤེས་པར་རྡོ་རྗེ་སྤུན་བསྡོམས་པ་ཡིན་ཟེར་ཏེ་ང་བཅས་ར་ད་ང་བཅས་རྡོ་རྗེ་སྤུན་ཨིན་ཟེར་བ་ལས་བླ་མའི་ག་ཅི་ལོ་བླ་མ་དང་དཀྱིལ་འཁོར་གཅིག་ཏུ་འཛོམས་ཚར་ནས་རྡོ་རྗེ་སྤུན་དུ་གྱུར་ཟིན་པ་ལགས་ཟེར། ད་རྩ་བའི་བླམ་གཅིག་གི་ཞབས་ས་ལུ་འཛོམས། དེ་ནང་ལས་དབང་ལུང་ཁྲིད་ཆོས་ག་ཅི་ར་ཞུ་རུང་གཅིག་ཁར་ཞུ་ཚར་ཞིནམ་ལས་ཆ་མཉམ་ར་རྡོ་རྗེ་སྤུན་ཨིན་གསུངས་མས། ཨ་ནི་མི་ཕུད་རྡོག་བདུན་འདི་རྐྱངམ་གཅིག་རྡོ་རྗེ་སྤུན་སྦེ་མེན་པར་ཞིནམ་ད་ཏེ་དེ་ནང་གི་བདུན་སྦེ་བསྡོམ་དགོ་མི་རྒྱུ་མཚན་འདི་ཨ་ནི་རྟེན་འབྲེལ་རབ་བདུན་གྱི་གནད་ཀ་ལས་བརྟེན་ཏེ་གིས་སྦེ་དེ་གི་ཏེ་སྒྲིག་ལམ་ཅིག་འདུག་པ། ཏེ་ཁོ་རའི་གི་སྒྲིག་གཞི་ཅིག་ཨ་ནི་དང་འཁྲིལ་ཏེ་མ་གཏོགས་ཅིག་པོ་ད་ཨ་ནི་ཡང་རྩ་བའི་བླ་མའི་གི་སྐུ་མདུན་ལས་ཁ་ཏ་ཞུ་མི་བདུན་སྦེ་ཏེ་རྡོ་རྗེ་སྤུན་བདུན་གཅིག་ཁར་བསྡོམས་མི་འདི་རྐྱངམ་གཅིག་རྡོ་རྗེ་སྤུན་ཨིན་ཟེར། ཏེ་གཞན་དེ་ནང་ལུ་མི་སྟོང་ཕྲག་སྟོང་ཕྲག་སྦེ་འོང་། ཏེ་གཞན་འདི་ཚུ་རྡོ་རྗེ་སྤུན་མེན་པའི་རྩིས་ནི་མེན་གསུངས་མས། རྡོ་རྗེ་སྤུན་ངོ་མ་འདི་ཨ་ནཱ་ལུ་རྩ་བའི་བླ་མ་ཕ་བླ་མ་གཅིག་གི་ཞབས་མ་དཀྱིལ་འཁོར་གཅིག་གི་དྲུང་དུ་སྦེ་ཨིན་མས། ཨ་ནཱ་ལུ་གཅིག་ཁར་འཛོམས་ཞིནམ་ལས་ཆོས་གསང་སྔགས་རྡོ་རྗེ་ཐེག་པ་སྦུག་ལུ་བཙུགས་ཏེ་གིས་སྦེ་དབང་ལུང་ཁྲིད་ཆ་མཉམ་ཞུ་ཚར་ཞིནམ་ལས་ཆ་མཉམ་ར་རྡོ་རྗེ་སྤུན་ཨིན་ཟེར། རྡོ་རྗེ་སྤུན་དུ་གྱུར་ཟིན་པ་ལ་གསར་དུ་བསྡོམ་རྒྱུ་ཅི་ཡོད་ཟེར་མས། ཏེ་ལཱ་ཁག་སྦེ་ཏེ་རྡོ་རྗེ་སྤུན་སོ་སོ་སྦེ་བསྡོམ་དགོ་མི་ཟེར་མས་པ་ཏེ། འོན་ཀྱང་འགལ་བ་མེད་དེ་ཟེར། ཏེ་ཨིན་རུང་ད་འགལ་བ་འདི་མིན་ནུག་གསུངས་མས། ཏེ་མནོ་བསམ་རྒྱ་ཆེ་ས་ལས་བཏང་པ་ཅིན་རྡོ་རྗེ་སྤུན་གྱི་ནང་ནས་དྭངས་མར་གྱུར་པ་ཨིན་པས་ཟེར། སྤྱིར་བཏང་གི་དེ་ནང་ང་བཅས་ར་ཏེ་བླམ་གཅིག་གི་ཞབས་སར་ཆོས་ཞུ་ས་ཆ་མཉམ་ཆོས་ཞུ་མི་ཆ་མཉམ་ར་རྡོ་རྗེ་སྤུན་སྦེ་བཞག། དེ་གི་ནང་ལས་ད་མི་བདུན་སྦེ་ཏེ་རྟེན་འབྲེལ་རབ་བདུན་གྱི་ཆོས་སྐོར་འདི་ཞུ་བའི་སྐབས་ལུ་མི་བདུན་སྦེ་ཏེ་གཅིག་ཁར་བསྡོམ་མི་འདི་རྡོ་རྗེ་སྤུན་གྱི་ནང་ལས་ད་རུང་དྭངས་མ་སྦེ་ང་བཅས་ཆ་རོགས་ཀྱི་ནང་ལས་ཏེ་ཆ་རོགས་འཆམ་ཤོས་ཟེར་སླབ་ནི་ཡོདཔ་སྨོ། ད་རེས་ནངས་པ་ཕྱི་གླིང་པའི་སྐད་ནང་འབད་བ་ཅིན་བེསིཊ་ཕི་རེནཌ་ཟེར་སླབ་ནི་བཟུམ་སྦེ་སྨོ། ད་ཨ་ནི་འབདཝ་ད་ལུ་ད་དྭངས་མ་གྱུར་པ་ཨིན་པས་ཟེར། དེ་ལ་དག་སྣང་སྦྱོང་བའི་མཚོན་བྱེད་དུ་ཟེར། ད་ཨ་ནི་ལས་ང་བཅས་ར་དག་སྣང་སྦྱོང་ནི་གི་ཆེད་དུ་ལུ་དང་པ་དང་པ་འགོ་བཙུགས་པའི་སྐབས་ལུ་ལགས་ང་བཅས་ར་ཨ་ནི་རྡོ་རྗེ་སྤུན་གྱི་ཇ་བཏབ་ཟེར་མི་འདི་ད་ཁ་ཟས་ཕྲན་བུ་རེ་ཕན་ཚུན་སྟེར་སྲོལ་ཡོད་པ་ཟེར། གཅིག་གཅིག་ལུ་ཏེ་ང་བཅས་ར་ད་ཨ་ནི་ཟས་ཀྱི་འབྲེལ་བ་ཅིག་བཞག་ནི་དོན་དག་ལུ་དང་ཕུ་འབད་བ་ཅིན་ཏེ་རྡོག་མ་ཁམ་ཏོག་རེ་ཕར་དང་ཚུར་བྱིན་སྦེ་བཏུབ་དོ་མས་པ། ཧེ་མ་ཧེ་མ་འབད་བ་ཅིན་ད་ཨ་ནི་ཁ་ཟས་ཕྲན་བུ་རེ་ཕན་ཚུན་སྟེར་སྲོལ་ཡོད་པ་དེ་དེ་ལས་ཚར་གཅིག་བ་ཚར་གཅིག་ཏེ་ང་བཅས་ར་མི་བློ་རིག་མཁས་པ་འདི་ཚུ་གིས་ཏེ་ཨ་ཙི་ཙི་འབྱོར་བ་ཡོད་མི་འདི་ཚུ་གིས་ལ་ལུ་གིས་སྤྲོས་པ་ལུ་དགའ་ནི་འདི་གིས་སྨོ། ད་ཨ་ནི་སྦེ་འབདཝ་ལས་སྤྲོས་པ་ཆེ་རུ་སོང་ནས་ཏེ་རྡོ་རྗེ་སྤུན་གྱི་ཇ་བཏབ་ཨིན་ཟེར། ཏེ་རྡོ་རྗེ་སྤུན་གྱི་ཇ་འདེབས་པ་ཡིན་ཟེར་ནས་ཟེར། ཡུལ་མི་རྣམས་ཀྱིས་གྲ་སྒྲིག་བྱས་ཤིང་ཟེར། ཏེ་ལ་ལུ་ཅིག་ཕར་ཏེ་ཇ་བཏབ་ནི་གི་ཏེ་ཚ་ཁ་ཚུད་མ་ཚུགས་པར་གནམ་མེད་ས་མེད་ལཱ་ཁག་རྐྱབ་མས་ལགས། རྡོ་རྗེ་སྤུན་གྱི་ཇ་བཏབ་ནི་གི་གཉིད་ཚ་མི་སྡོད་ཡ་ཇ་བཏབ་པ་སྒོམ་ད་ལུ་ས་ཆ་དགོ་པས། ད་རུང་དེ་ནང་ལུ་ཏེ་ད་རེས་བཟུམ་སྦེ་སྟབས་བདེ་ཏོག་ཏོ་ག་ནི་ཡང་མིན་ནུག་སྨོ་ལགས། དང་ཕུ་ག་ཡི་གུང་ཕུབ་ད་ཨ་ནི་སྦེ་འབད་རོགས་ཀྱི་ཁྱིམ་ནང་ཕར་གནསཔོ་ཉར་སྡོད་དགོ་པས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ང་ནི་ང་བཅས་ད་ད་འབདན་རྡོ་རྗེ་སྤུན་གྱི་ཇ་ད་བཀོ་རྐྱབ་ང་ཨིན་ལོ་ནངས་པ་ཁོ་ཨིན་ལོ་ཟེར་ཏེ་འགོ་འདི་དང་པ་ར་ང་བཅས་ར་མི་ནགཔ་དྲུག་དྲུག་ལུ་དགེ་སློང་རེ་རེ་སྦེ་དང་ཕུ་ཨ་ནི་སྦེ་ཨིན་མས་པ། དེ་ག་ཅི་སྨོ་ཟེར་བ་ཅིན་ཕར་རྟེན་འབྲེལ་གྱི་ཆོས་འཁོར་བསྐོར། དེ་བཟུམ་སྦེ་བླ་མའི་གི་ཞབས་བརྟན་དེ་ཚུ་ཏེ་མང་ཤོས་ཁ་སྦྱོར་སྦེ་ལྷག་དགོཔ་ད་ལུ་ཁོང་གིས་འགོ་ཁྲིདཔ་བཟུམ་ཅིག་སྦེ་ཏེ་དགེ་སློང་རེ་རེ་བཀལ་འོང་མས་པ། ཨིན་ཅི་མིན་ཅི་དགེ་སློང་དགོ་པས་ཟེར་མེན་མས། ཏེ་དེ་ཕར་དང་ཕུ་ཁྲིད་ཞུ་མི་ཏེ་མི་ནགཔ་འདི་ཚུ་མང་ཆེ་བ་ཏེ་ང་བཅས་ར་ཆོས་ཡོན་ཏན་མེད་མི་ཡི་གུ་གི་ཏེ་ད་འབྲི་ཀློག་མ་ཤེས་མི་འབདཝ་ད་ལུ་དེ་ནང་ལུ་བླམ་ཆོསཔ་ཅིག་མེད་པ་ཅིན་དེ་ལས་ཏེ་ཐ་ན་གཞན་འདི་ལུ་རྩ་བའི་བླ་མའི་གི་ཞབས་བརྟན་ར་དེ་ལས་ཏེ་བྱང་མ་ཚུགས་པར་ད་ཨ་ནི་སྦེ་འགྱོ་ནི་འདི་གིས་དེ་གི་གནས་སྐབས་ལུ་བརྟེན་ཏེ་གིས་སྦེ་ཏེ་དགེ་སློང་རེ་རེ་ཁོང་གི་ཆ་རོགས་འབད་མི་འགོ་ཁྲིདཔ་བཟུམ་ཅིག་སྦེ་ཏེ་བཏང་དོ་མས་པ་ལགས། དེ་ང་བཅས་ར་གིས་ད་རེས་ཨ་ནི་སྦེ་བལྟ་རུང་ཤེས་པས་པ་ཏེ་སྨོ་ཤིག། ད་ཨ་ནི་འབདཝ་ད་ལུ་ད་ཨ་ནི་ཏེ་ཇ་བཏབ་མི་ཟེར་མི་འདི་ཧེ་མ་འབད་བ་ཅིན་དང་ཕུ་ཏེ་ང་བཅས་ར་ཨ་ནི་ཏེ་རྩ་བའི་བླ་མའི་གི་ཞབས་ས་ལུ་མི་བདུན་གཅིག་ཁར་སྦེ་ཏེ་རྟེན་འབྲེལ་རབ་བདུན་གྱི་ཆོས་ཀྱི་ཏེ་ཆེ་བ་མཚོན་པའི་གི་ཆེད་དུ་ལུ་ཏེ་དེ་གི་གནད་ལས་བརྟེན་ཏེ་མི་བདུན་བདུན་སྦེ་བསྡོམས་ཁ་ཏ་ཅིག་ཞུ། དེ་ལས་ཨའོ་ད་ང་བཅས་རྡོ་རྗེ་སྤུན་ཨིན་སྨོ་ཟེར། ཏེ་ཕར་དང་ཚུར་རྡོག་མ་ཁམ་ཏོག་རེ། དེ་ལས་ཏེ་རྒྱས་ར་རྒྱས་པ་ཅིན་ཏེ་ད་ཇ་ཕོརཔ་གཅིག་དེ་ཅིག་སྦུག་ལུ་བཙུགས་འཐུང་སྦེ་བཏུབ་དོ་མས་པ་ཏེ། ད་ཨ་ནི་ཡུལ་ཅིག་ལས་གོ་ལེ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 ་འབད་ཞིནམ་ལས་ཕར་སྤྲོས་པ་རྒྱས་སུ་རྒྱས་སུ་རྒྱས་སུ་འགྱོཝ་ལས་ད་ང་རྡོ་རྗེ་སྤུན་གྱི་ཇ་བཏབ་ཨིན་ཟེརཝ་ལས་ཏེ་གཡུས་ཁ་གི་མི་འདི་ཚུ་ཆ་མཉམ་ར་ཏེ་གནམ་མེད་ས་མེད་ཀྱི་གྲ་སྒྲིག། གཡུས་ཁ་ལུ་ཚུར་ཡང་ཏེ་ད་ང་ནངས་པ་ཨེམ་ཅིག་ཁར་ཇ་རན་མི་སྨ་རེ། ཇ་བཏབ་ནི་ཨིན་གྱི་གདོང་ཁ་ཨིན། ཁྱེད་ཀྱིས་གཉིད་ཚ་འདི་ཚུ་འབག་ཤོག་ཟེར། ད་ཨ་ནི་སྦེ་འབད་ཞིནམ་ལས་ཏེ་བཟའ་བཏུང་གི་རིགས་ཅི་རིགས་ཀྱི་ཏེ་ད་བཟའ་བཏུང་གི་རིགས་མ་འདྲཝ་སྨོ། ཏེ་གཅིག་གིས་གཅིག་ལུ་སྟོབ་རེས་བྱས་པས་ཟེར། དེ་ལས་ད་ཨ་ནི་ལས་ཏེ་ད་རྡོ་རྗེ་སྤུན་འདི་བསྡོམས་ཚར་ཞིནམ་ལས་ཏེ་ཉི་མ་ཁྲིད་ཞུ་ལོང་མེད་པ་ཏེ། ཇ་བཏབ་པའི་གི་བྱིའུ་འཐབ། ད་ལས་ཡར་ཁོ་གི་བྱ་ཨིན་ལོ། ནངས་པ་མར་ཡུལ་ཅིག་ལས་མར་ཁྲིད་ཞུ་ས་ལུ་ཆོས་ཞུ་ས་མི་གནམ་མེད་ས་མེད་མི་མཐོང་། ཉི་མ་བྱ་ཡི་བྱི་བ་གིས་ཏེ། ཏེ་ཨ་ནི་སྦེ་འབད་དགོ་ལས་ཏེ་གཅིག་གིས་གཅིག་ལུ་ཏེ་པར་ཊི་བཏང་རེས་རྩིས་སྡོད་པའི་སྒོ་ལས་ཆོས་ཞུ་ཡི་ལོང་ཡང་མེད་པ་ལྟ་བུའི་བྲེལ་ཟིང་དུ་གྱུར་པ་དེ་ཡང་ནོར་བ་ཡིན་ཟེར་མས་པ་ཏེ། ད་ཏེ་ཡུདཔ་ཅིག་ལས་ཁྲིད་ཞུ་ལོང་མེད་པར་ཏེ་ཁྲིད་ཞུ་ནི་ལས་འདི་ཏེ་ཡར་རྡོ་རྗེ་སྤུན་གྱིས་ཇ་བཏབ་ནི་འདི་ཁག་ཆེ། དེ་ལས་ཏེ་ཡོདཔ་རང་ལས་བརྟེན་མེདཔ་རོགས་ལས་འཚོལ། དེ་ལས་གནམ་མེད་ས་མེད་བྱིའུ་འཐབ་པའི་སྒོ་ལས་མར་ཆོས་ཞུ་ནི་ག་ཡི་དུས་ཚོད་ནང་མ་ཚུད་རྗེས་ཏེ་དེ་ཚུ་ཡང་ཏེ་ནོར་འཁྲུལ་ཨིན་པས་གསུངས་མས། ཏེ་ཇ་བཏབ་ར་བཏབ་དགོ་རུང་ཏེ་ཕྱི་རུ་བྱིན་ད་རུང་བཏུབ་པས་ཏེ། ཆོས་འདི་ཚུ་ག་ཡི་མཇུག་བསྡུ་འབད་ཞིནམ་ལས་ཏེ་ཕྱི་རུ་ཏེ་ཚོགས་ཐུན་རེ་དྲངས་འབད་ད་པ་ཅིན་ཨིན་ཅི་མིན་ཅི་ཏེ་ཇ་ཉི་མ་བཏབ་དགོ་ཟེར་བ་ཡང་མིན་ནུག། ཏེ་ཁྲིད་ཀྱི་གཞུང་ནང་ལས་ཏེ་རྡོ་རྗེ་སྤུན་གདོང་ཚ་ཡི་རྗེས་སུ་ལུ་ཏེ་ཇ་ཉི་མ་བཏབ་པར་བྱའོ་ཟེར་གསུངས་གསུངས་ཏེ་མིན་ནུག་སྨོ། ད་ཨ་ནི་སྦེ་མས། ད་དེ་ཚུ་ཡང་ཏེ་ཨ་ཙི་ཙི་བྱིའུ་གནམ་མེད་ས་མེད་འཐབ། ད་ངོ་མ་འདི་ཁྲིད་ཞུ་བར་འོང་མས་ས། ཡུདཔ་ཅིག་ལས་ཁྲིད་ཞུ་ནི་འདི་ཕར་རྒྱབ་ཁར་བཞག། ཏེ་པར་ཊི་བཏང་ནི་གི་བྱིའུ་འཐབ་སྡོད་མི་འདི་ཨ་ཙི་ཙི་འཛོལཝ་མེན་ན་ཟེར་གསུངས་མས། རྡོ་རྗེ་སྤུན་དུ་གང་ཟག་གདམ་ཁ་བྱེད་མི་རུང་ཡང་ཟེར། རྡོ་རྗེ་སྤུན་ཟེར་མི་འདི་རང་རང་གི་ཚེ་སྔོན་མ་གི་ལས། ཏེ་ག་ཡ་ར་ཚེ་སྔོན་མ་གི་སྤུན་ཆ་ཨིན་ཟེར་རྩིཝ་འབད་དོ་བ་ཏེ། ཏེ་ཚེ་སྔོན་མ་གི་ལས་ལས་བརྟེན་ཏེ་གིས་གཅིག་ཁར་འཛོམས་ཏེ་གིས་སྦེ་ཏེ་ལས་ཀྱི་འབྲེལ་བ་ལས་བརྟེན་ཏེ་ཏེ་ང་བཅས་ར་ད་རེས་ཚེ་ད་རེས་ལུ་ཏེ་རྡོ་རྗེ་སྤུན་སྦེ་ཚུད་མི་འདི་ཚེ་སྔོན་མ་གི་སྤུན་ཆ་ཨིན་སྨོ་ཟེར་ང་བཅས་ཡིད་ཆེས་འདི་ཨ་ནི་ཡོད་པས་ལགས། དེ་འབདཝ་ད་ལུ་ད་དེ་ནང་ལུ་ང་བཅས་ར་ཨ་ནི་སྲིད་བྱུས་ཀྱི་ལཱ་འཛོལ་མས་པ། ཏེ་ཨ་ནི་སྲིད་ཀྱི་ལཱ་འདི་འཛོལ། ཏེ་ཨ་ནི་འཛོལ་བ་ལས་ཏེ་རྡོ་རྗེ་སྤུན་དུ་གང་ཟག་གདམ་ཁ་བྱེད་མི་རུང་ཟེར་མས་པས། ང་རྡོ་རྗེ་སྤུན་ཨ་ནི་དགོ་ནི་ལོ་ཨ་ནི་མི་དགོ་ལགས་ཟེར། ཏེ་ཐ་ན་གཞན་འདི་ལུ་མི་ནག་པ་གིས་འབད་རུང་ཡང་དགེ་སློང་གདམ་ཁ་རྐྱབ། དང་ཕུ་ལུ་ཏེ་ཁྲིད་ཞུ་ས་ལུ་ཏེ་ང་བཅས་ར་ཏེ་ད་རབ་སྡེ་ཁག་གི་དགེ་སློང་དང་གཞུང་གྲྭ་ཚང་གི་དགེ་སློང་ཡོདཔ་ད་ལུ་ཏེ་ང་ལུ་རབ་སྡེ་གི་དགེ་སློང་དེ་ཁོ་རབ་བྱུང་ཟེར་སླབ་མས་ཏེ། ང་ལུ་རབ་བྱུང་ཚུད་མ་བཅུག་སྨ་རེ། གཞུང་གྲྭ་ཚང་གི་དགེ་སློང་ཅིག་ཚུད་བཅུག་ཟེར། ད་ཨ་ནི་སྦེ། ད་དགེ་སློང་ཚུ་གིས་འབད་དེ་འབད་ས་ཅིག་རུང་ཝའི་ང་ལུ་རྡོ་རྗེ་སྤུན་སྤྱང་ཁ་ཚུད་མ་བཅུག་སྨ་རེ། ནཱ་ཤར་ཝང་སྤ་གསུམ་གྱི་མི་འབྱོར་པ་དང་ལྡན་ཏོག་ཏོ་སྟབས་བདེ་ཏོག་ཏོ་ཚུད་བཅུག་ཟེར་ཡི་གི་ད་ཨ་ནི་མནོ་བསམ་ར་ཨ་ནི་སྦེ་བཏང་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་རྡོ་རྗེ་སྤུན་དུ་གང་ཟག་གདམ་ཁ་བྱེད་མི་རུང་ཡང་ལ་ལ་གིས་བཟང་པོ་ཐོབ་པའི་གི་རེ་བ་དང་ངན་པ་ཚུར་འོང་སྙམ་པའི་གི་དོགས་པ་བྱེད་ཅིང་ཟེར། ཨ་ཕི་ཝའི་མི་ཨ་ཕི་འདི་ཝའི་དུས་རེ་ཅིག་འདུག་སྨ་རེ། དཔེ་ཆ་ཡོད་ཡོད་ར་འདྲ་ཨིན། རྡོ་རྗེ་སྤུན་སྦེ་མི་ཐོབ་ག་མནོ་ཡི་གི་རེ་བ། ལ་ལུ་ཅིག་ཧེ་མ་ལས་ཕྱུགཔོ་གི་མིང་འཐེན་སྡོད་མི་འོང་མས་ཏེ་སྨོ། ཕྱུགཔོ་ད་ཨ་ནི་འདི་ཚུ་མཐོངམ་ལས་མིག་ཏོ་གཏོད་གཏོདཔ་ཝའི་ཨ་ནི་ད་ང་རྡོ་རྗེ་སྤུན་སྦེ་ཚུད་རུང་བཏུབ་པས་མནོ། ཏེ་ལ་ལུ་ཅིག་སྤྱང་ཀ་དེ་ལས་བཟོ་ལྟ་ཟེར་ནི་ཟེར་མི་མི་ཚུ་རང་གི་གདོང་ལ་གདོང་ཁ་ལུ་ཕར་ག་ཅི་བྱེད་པ་ཅིན་ག་ཅི་ན་མི་ཨ་ནི་སྤྱང་ཀ་འདི་ད་རིས་བྱིའུ་ཅིག་ཡོད། ད་ལྟོ་ར་ཨིན་རྡོ་རྗེ་སྤུན་སྦེ་ཚུད་མི་འོང་ག་མནོ་ཡི་གི་དོགས་པ་བྱེད་ཅིང་ཟེར། མི་ཆེན་ལ་ལས་ཟེར་ད་མི་སྦོམ་རྒྱུ་དཔེ་ཆ་ཡོད་མི་ལྟོ་གོ་ས་ཡོད་མི་ལ་ལུ་ཅིག་གིས་དེ་ལས་ཏེ་ཨིན་གྱི་དགེ་སློང་འདི་དགེ་སློང་ཕལ་པ་མི་བཏུབ་ཟེར། བླམ་འབད་རུང་སྤྲུལ་སྐུ་འབད་རུང་ཅིག་དགོ་ནི་ཟེར་ཡི་གི་ཐབས་ཤེས་འབད་དེ་གིས་སྦེ་ཏེ་ཡར་ཏེ་ཁྲིད་ཀྱི་དོ་དམ་འདི་ཚུ་ལུ་སླབ་ཁོ་རེ། ཨིན་གྱི་དགེ་སློང་འདི་ཨ་ནི་བཏང་ད་སྨ་རེ་ཟེར། མ་ད་ཨ་ནི་སྦེ་འབད་མི་འདུག་གསུངས་མས་པ་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་བླ་མ་དང་སྤྲུལ་སྐུ་ཚུ་ཐོབ་པའི་གི་ཐབས་ཤེས་བྱས་པའང་ཡོད་ཟེར་མས་ཏེ། འདུག་ཟེར་མས། དེ་ལས་དགེ་སློང་ལ་ལས་བསྙེན་རྫོགས་ཞུས། ད་ང་བཅས་ར་དགེ་སློང་ནང་འབད་དེ་འབད་ས་ཅིག་རུང་ད་ཏེ་ཐ་སྙད་མ་ཤེས་པའི་གི་ད་སྐྱོན་ལེ་ཤ་འདུག་ཟེར། ང་བཅས་ར་བསྙེན་རྫོགས་ཞུ་ཡི་གི་ཆོས་གྲོགས་ལུ་རྡོ་རྗེ་སྤུན་ཟེར་སླབ་མི་རུང་ཟེར། བསྙེན་རྫོགས་ཞུཝ་ད་ལུ་ཨ་ནི་དགེ་སློང་ཨ་ནི་སྦེ་གསུམ་གསུམ་སྡོམ་དགོ་པ་ཅིག་ཁར། ཨ་ནི་སྡོམ་མི་འདི་ང་བཅས་བསྙེན་རྫོགས་ཀྱི་རྡོ་རྗེ་སྤུན་ཟེར་སླབ་མས་པ་ཏེ། བསྙེན་རྫོགས་རྡོ་རྗེ་སྤུན་ཟེར་མི་འདི་ཡང་གསང་སྔགས་ཀྱི་ཆོས་སྐད་མས། འདུལ་བ་ནང་ལུ་རྡོ་རྗེ་སྤུན་ཟེར་མི་གི་ཆོས་སྐད་མེད་གསུངས་མས། བསྙེན་རྫོགས་ཟེར་མི་འདི་འདུལ་བ་གི་ལུགས་ཨིན་པས། ཨ་ནི་ཨིནམ་ལས་བརྟེན་ཏེ་གིས་དགེ་སློང་ལ་ལུ་གིས་ང་བཅས་བསྙེན་རྫོགས་ཞུ་བའི་སྐབས་ཀྱི་ཏེ་ཆོས་གྲོགས་འདི་ཚུ་ལུ་ཡང་རྡོ་རྗེ་སྤུན་ཟེར་ཏེ་སླབ་མས། དེ་མི་རུང་ཟེར། དེ་སོ་སོ་ཨིན་གསུངས་མས། མ་ང་བཅས་སླབ་ནི་ཡོད་མེན་ན། ཤ་དང་ཚིལ་ལུ་གོང་མི་གཅིག། ར་དང་ལུག་བལ་མི་འདྲ་ཟེར་སླབ་དོ་བཟུམ་སྦེ་ཨིན། ཨ་ནི་འདི་ཚུ་ཡང་ཁ་ཁ་ཕྱེ་དགོ་གསུངས་མས། ཆ་མཉམ་ར་གཅིག་ཁར་སླབ་སྲིད་མ་ད་པ། ད་ཨ་ནི་ང་བཅས་བླམ་ཆོསཔ་འདི་ཚུ་གིས་སླབ་འོང་། ཏེ་ལྷག་པར་དུ་ང་བཅས་ནཱ་ད་རེས་ནངས་པ་སླབ་ནི་ཡོད། ང་བཅས་དགེ་ཚུལ་གྱི་རྡོ་རྗེ་སྤུན་ཨིན་ས་ང་བཅས་གཉིས། ང་བཅས་གཉིས་དགེ་སློང་གི་རྡོ་རྗེ་སྤུན་ཨིན་ས་ང་བཅས་ཀྱིས་ང་བཅས་ར་དེ་སྦེ་ཁ་ལས་སླབ་དེ་སྦེ་སླབ་འགྱོཝ་མས། ད་ཨ་ནི་སྦེ་འབདཝ་ད་དེ་ཚུ་ཡང་ནོར་བ་ཨིན་མས་པ་ཏེ། ཨ་ནི་ཡར་གསང་སྔགས་རྡོ་རྗེ་ཐེག་པའི་ད་རུང་ཡར་རྡོ་རྗེ་སྤུན་སྡོམ་ཟེར་མི་འདི་ཚུ་བླ་མ་ལུ་རྡོ་རྗེ་སློབ་དཔོན། ཆོས་ལུ་རྡོ་རྗེ་ཐེག་པ། མཆེད་གྲོགས་ལུ་རྡོ་རྗེ་སྤུན། ཡར་མཐར་ཐུག་གི་གོ་འཕང་འདི་ལུ་ཆོས་སྐུ་རྡོ་རྗེ་འཆང་། ལམ་འདི་ལེགས་ཤོམ་སྦེ་མ་འགྲུབ་པར་དམ་ཚིག་ཉམས་པ་ཅིན་འགྱོ་ས་འདི་རྡོ་རྗེ་དམྱལ་བ་ཟེར་མི་འདི་ཡར་གསང་སྔགས་རྡོ་རྗེ་ཐེག་པའི་གི་ཐུན་མོང་མ་ཡིན་པའི་གི་ཆོས་སྐད་མས། དེ་མར་འདུལ་བ་དང་གཅིག་ཁར་ཏེ་ག་ར་སླབ་སྲིད་ནི་མེད་གསུངས་མས། ཨིན་མས། ང་བཅས་ར་ད་རེས་ནངས་པ་མིགསི་ཕྲའི་རའིསི་ཅིག་བཟོ་འདུག་པ། མིགསི་སུབ་ཟེར་བཟོ་འདུག་པ། ཨ་ནི་བཟུམ་སྦེ་མི་བཏུབ་གསུངས་མས། མི་རུང་ཡང་། འདུལ་བའི་ཆོས་སྐད་ལུ་གྲོགས་མཆེད་ཅེས་ཟེར་དགོ་པའི་གི་གོ་བརྡ་སྤྲོད་དགོ་གསུངས་མས། དགེ་ཚུལ་གྱི་ཏེ་ང་བཅས་ར་གཅིག་ཁར་སྡོམ་མི་འདི་ཨིན་རུང་དགེ་སློང་གིས་ཨ་ནི་སྦེ་གསུམ་གསུམ་སྦེ་གཅིག་ཁར་སྡོམ་དགོ་པ། ཨ་ནི་སྡོམ་མི་འདི་ཨིན་ཏེ་འབད་དེ་འབད་ས་ཅིག་ར་དེ་ཚུ་ལུ་རྡོ་རྗེ་སྤུན་ཟེར་མ་སླབ་པར་གྲོགས་མཆེད་ཟེར་མཆེད་གྲོགས་ཟེར་ད་ཨ་ནི་སྦེ་སླབ་དགོ་ཟེར་མས། ད་ཨ་ནི་གལ་ཆེ་ཟེར་མི་འདི་ད་ཁག་ཆེ་དྲགས་ཨིན་ཟེར་ལོ་རྒྱུས་མས། ཡ་མེད་སྦེ་མ་བཞག་ཟེར། ཏེ་ང་བཅས་ར་བླམ་ཆོསཔ་འདི་ཚུ་ལུ་གོ་བརྡ་སྤྲོདཔ་མས། དགེ་ཚུལ་གྱི་སྡོམ་པ་དང་དགེ་སློང་གི་སྡོམ་པ་བླམ་ཆོསཔ་གིས་ཞུཝ་མས། ཏེ་མི་ནག་པ་གིས་མི་ཞུ། ད་དེ་ལས་དེའི་སང་ཉིན་ཟེར་ད་དེའི་ནངས་པ་ཏེ་སྔ་དྲོ་གི་ཆ་རྟེན་འབྲེལ་གྱི་ཐུན་སྐྱབས་འགྲོ་ད་ཨ་ནི་ཏེ་རྟེན་འབྲེལ་གྱི་ཆོས་སྐོར་འདི་ཚུ་མར་གནང་མི་གུ་ལས་ཏེ་ད་དྲོ་པ་རྟེན་འབྲེལ་གྱི་ཐུན་སྐྱབས་འགྲོ་ལན་བདུན། དེ་བཞིན་དུ་སེམས་བསྐྱེད་ལན་ཚར་བདུན། ཕྱག་ལན་ཐེངས་བདུན། བསྐོར་བ་ཚར་བདུན། མཎྜལ་ཚར་བདུན། གསོལ་འདེབས་ཚར་བདུན། ད་ཨ་ནི་སྤེལ་སྦྱང་གི་སྔགས་བཅས་ད་ཨ་ནི་འདི་ཚུ་མར་བརྗོད་ཞིནམ་ལས་ཏེ་གྲོལ་ཡི་གསུངས་མས། དེ་ལས་རྟེན་འབྲེལ་གྱི་ཡིག་ཆ་ཅི་རིགས་ཀྱི་ཁྲིད་ལུང་གང་འཚམས་རེ་ཨ་ནཱ་ལུ་ཏེ་ཉིནམ་བདུན་འདི་གི་ནང་འཁོད་ནང་ལུ་ཏེ་གནང་མི་གི་ལུགས་སྲོལ་འདུག་ཟེར་མས། རྟེན་འབྲེལ་གྱི་ཡིག་ཆ་ལེ་ཤ་ཡོད་པ་ལགས། དེ་ལས་ཉིན་མོ་ནས་ཟེར་ད་དེ་ལས་ཨ་ནི་ཁྲིད་མཇུག་བསྡུ་ཁྲིད་མཇུག་གི་ཉིནམ་གི་ཚེ་ཏེ་ཉི་མ་ལས་དྲོ་པ་འདི་ཨ་ནི་རྟེན་འབྲེལ་གྱི་ཆོས་མཇུག་བསྡུ་ཡི་ཟེར་ཏེ་ག་ར་སྐྱབས་འགྲོ་ལས་འགོ་བཙུགས་ཚར་བདུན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 ་ཨ་ནི་སྦེ་འབད་དགོ་པས་ཟེར། ད་ཨ་ནི་ཉི་མ་འབད་བ་ཅིན་ཏེ་དྲོ་པ་གི་མས་པ། ཏེ་ཉི་མ་འབད་བ་ཅིན་ཏེ་རྟེན་འབྲེལ་གྱི་སྐབས་འདི་རུ་ལགས། རྟེན་འབྲེལ་གྱི་ཆོས་འདི་ཆོས་སྐོར་གནང་མི་ཉིནམ་བདུན་ཡོདཔ་སྨོ། ཨ་ནི་ཉིནམ་བདུན་འདི་ཏེ་དྲོ་པ་ཨ་རྟག་ར་ཏེ་སྐྱབས་འགྲོ་བདུན་ཏེ་ང་བཅས་ར་ཨ་ནི་དཀྱིལ་འཁོར་སྐོར་ར་རྐྱབ་དགོ་པ། ཏེ་རང་རང་སོ་སོ་གི་ཏེ་ལག་པར་སྤོས་རེ་བཤེད་རྡོ་རྗེ་སྤུན་འདི་ཚུ་ཏེ་ཨ་ནི་དགེ་སློང་འདི་གིས་འཁྱིད། ཏེ་ཡར་ཏེ་བླ་མའི་གི་དཀྱིལ་འཁོར་སྐོར་ར་རྐྱབ་འབདཝ་ད་ལུ་ད་ཨ་ནཱ་ལུ་སྐྱབས་འགྲོ་ལན་བདུན་སེམས་བསྐྱེད་ལན་བདུན་འདི་ཚུ་ཨ་ནཱ་བཏང་དགོཔ་མས། ཏེ་ཨ་ནཱ་ལས་ཉི་མ་ལས་ཏེ་ང་བཅས་ར་ཏེ་དབང་འདི་ཨ་ནཱ་ལས་འགོ་བཙུགས་མས་ལགས། ཏེ་ཡར་ཁྲིད་ཀྱི་ང་བཅས་ར་དྭགས་པོ་ཐར་རྒྱན་དང་སྔོན་འགྲོ་གི་ཁྲིད་ཀྱི་རིམ་པ་འདི་ཚུ་མཇུག་བསྡུ་ཚར། རྟེན་འབྲེལ་གྱི་ཏེ་ཆོས་སྐོར་འདི་འགོ་བཙུགས་པའི་སྒང་ལས་ཏེ་རྟེན་འབྲེལ་གྱི་འདི་དྲོ་པ་སྦེ་ཏེ་དྲོ་པ་ཨ་ནི་གི་རིམ་པ་འདི་ཚུ་བཏང་། དེ་ལས་ཨ་ནི་རྟེན་འབྲེལ་གྱི་ཁྲིད་ཀྱི་ལུང་གང་འཚམས་རེ་གནང་། རྟེན་འབྲེལ་གྱི་ཡིག་ཆ་གནམ་མེད་ས་མེད་ལེ་ཤ་གནམ་མེད་ས་མེད་མེད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཉི་མ་ལས་ཏེ་བླམ་ཆོསཔ་བདེ་མཆོག་སྤྱན་རས་གཟིགས་དྲག་དམར་ཨ་ནི་འདི་ཚུ་གི་དབང་ཏེ་ཨ་ནི་སྦེ་རེ་རེ་རེ་གནང་མི་གི་སྲོལ་ཡོད་ཟེར་མས་པ་ལགས། ཉིན་མོ་ནས་བླ་མཆོད་དང་བདེ་མཆོག་སོགས་ཀྱི་དབང་ཁག་རེ་རེ་གནང་ཞིང་ཟེར། ད་ཨ་ནི་དེ་ལས་ཁྲིད་གྲོལ་ཡི་གི་ཉིནམ་ཚེ་ནང་ལུ་དེ་ལས་ཏེ་ཚེ་དབང་ཅིག་ཏེ་མཇུག་བསྡུཝ་ད་ལུ་ང་བཅས་ནམ་ར་འབད་རུང་ཏེ་ཚེ་དབང་འདི་གིས་མཇུག་བསྡུཝ་མས་པ། ག་ར་དེ་ནང་ལུ་འཛོམས་མི་འདི་ཚུ་ལུ་ཚེ་ཡི་བར་ཆད་ཞི། ཚེ་རིང་གཟུགས་བཟང་ནི་གི་ཏེ་རྟེན་འབྲེལ། བླ་མ་འབད་ས་ཅིག་རུང་སྐུ་ཚེ་ཞབས་པད་བརྟན་ནི་གི་ཏེ་ཐབས་རྟེན་འབྲེལ་ལུ་དམིགས་ཏེ། སྦྱིན་བདག་འབད་རུང་ཚེ་རིང་ནི་གི་ཐབས་རྟེན་འབྲེལ་ལུ་དམིགས་ཏེ་ཨིན་པས། ཏེ་གྲོལ་ཡི་ཚེ་ཚེ་དབང་ཞིག་གནང་ནས་དེ་ལས་དབང་འདི་མཇུག་བསྡུ། ད་དབང་འདི་ཁྲིད་མཇུག་བསྡུ་ཚརཝ་ཅིག་ཏེ་ད་དེའི་ནངས་པ་ཏེ་གཏང་རག་ཟེར་གཏང་དགོ་པ། ཏེ་ཨ་ནི་གཏང་རག་གི་ཚོགས་མཆོད་འདི་དེ་ལས་ཏེ་དེ་ནང་ལུ་མགོན་མེད་བཏང་སོ་གཏང་ནི་ཨིན་རུང་ག་ཅི་གཏང་ནི་ཨིན་རུང་ཏེ་དེ་རུ་ཕར་ཁྲིད་ཀྱི་ལས་རིམ་བཟོ་མི་ཚུ་གིས་བཟོ་འོང་ལགས། ད་ཨ་ནི་འབདཝ་ད་ཚོགས་མཆོད་དང་བླ་མ་དང་ཁྲིད་སློབ་གཉིས་ལུ་ད་ཨ་ནི་གི་ཚེ་ཏེ་ཡོན་ཕུལཝ་ཨིན་མས། ཡར་རྩ་བའི་བླ་མ་ལུ་ཡང་ཏེ་ཁྲིད་ཞུ་ཞུ་གི་ཡོན། དེ་བཟུམ་སྦེ་རང་མར་ཁྲིད་ཀྱི་སློབ་དཔོན་ལུ་ཡང་ཏེ་ད་རུང་ཡོན་འདི་ཚུ་ཕུལ་སྦེ་སྦེ་ཏེ་ཕྱག་དབང་ཞུ་ཡི་གསུངས་མས། དེ་ལས་སྔར་ཕྱི་དྲོ་ཚོགས་མཆོད་དང་གསོལ་ཁ་སོགས་མི་མང་འཛོམས་སར་གནང་སྲོལ་མི་འདུག་ཅིང་ཟེར་མས། ཏེ་ཧེ་མ་འབད་བ་ཅིན་ཁྲིད་ཟེརཝ་ད་ལུ་ཧ་ལམ་ཉི་མ་གུང་ཇ་རན་རན་ར་མ་པ་ཡོདཔ་ཅིག། ཏེ་གུང་ཇ་འདི་གྲོལ་ཞིནམ་ལས་ཏེ་ག་ར་ཏེ་ད་ཧེ་མ་ང་བཅས་ཕར་དང་པ་ཁྲིད་དང་པ་འདི་ཏེ་ཉི་ཟེར་སྤྲུལ་སྐུ་ལུ་ཞུ་ཡི་ལགས། ཏེ་ཉི་ཟེར་སྤྲུལ་སྐུ་ལུ་ཞུཝ་ད་ལུ་ཏེ་ཨ་ནི་ཡར་ལས་མར་ཏེ་ཁོ་ཁྲིད་ཀྱི་སློབ་དཔོན་འདི་ཨ་ནི་དགེ་བཤེས་ཤཱཀྱ་ཤིང་ཤ་དང་དེ་ལས་ཅིག་ག་ཨིན་ན་མ་ཤེས། ད་ཏེ་སེམས་ཁར་ཡང་མིན་ནུག། ད་ཨ་ནི་མེན་ལགས། ད་ཨ་ནི་ཏེ་ཁོ་ང་བཅས་ཨ་ལུ་ཅིག་སྦེ་ཏེ་ང་ལོ་བདུན་བརྒྱད་ཅིག་མེན་ག་ཡང་གུ་མི་ཤེས་པས། ཏེ་ཁྲིད་ཕར་སྤུ་ན་ཁ་སྦེ་གནང་ཡི་པ། ད་ཨ་ནི་སྦེ་འབདཝ་ད་ལུ་ད་ཏེ་ཉི་མ་གུང་ཇ་རན་རན་ནང་འཁོད་འདི་ད་ཨ་ནི་ཡར་ལས་ཁྲི་ཐོག་ལུ་བཞུགས་མི་གི་ཏེ་རྩ་བའི་བླམ་འདི་གིས་ཏེ་ག་ཅི་གནང་ནི་ཏེ་ག་ཅི་གནང་མི་ན་ང་བཅས་ཏེ་ག་ཡང་གུ་ར་མི་ཤེས་པས། ཏེ་དེ་སྒང་ཁྲིད་ཞུ་ཡི་ཟེར་སྡོད་ནི་ཅིག་ར་མས། ཏེ་གུང་ཇ་རན་རན་ད་ཨ་ནི་མས། ཏེ་གུང་ཇ་གྲོལཝ་ཅིག་ཏེ་ལོག་ཤུལ་ཤུལ་འབད་ག་ལས་ཏེ་རུང་མི་ནགཔ་འདི་ཚུ་ལུ་མི་ནག་པའི་ཁྲིད་ཀྱི་སློབ་དཔོན་འདི་གིས་ཅོག་བཞག་འབད། དེ་ལས་ང་བཅས་ར་བླམ་ཆོསཔ་འདི་ཚུ་ལུ་ཏེ་བླམ་ཆོསཔ་འདི་གིས་ཏེ་ཁྲིད་ཀྱི་སློབ་དཔོན་འདི་གིས་ཅོག་བཞག་ཨ་ནི་སྦེ་འབད་དེ་གིས་འབདཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཕྱི་རུ་ཏེ་ག་ནི་བཏང་མི་ལུགས་སྲོལ་མིན་ནུག་པ། ཧེ་མ་ཏེ་ང་བཅས་ཞུ་ཡི་པ་ཏེ། ཨ་ནི་སྦེ་འབདཝ་ད་ལུ་སྔར་ཁྲིད་ཀྱི་སྐབས་ལུ་ཕྱི་དྲོ་ཚོགས་མཆོད་དང་གསོལ་ཁ་སོགས་མི་མང་འཛོམས་ས་ལུ་གནང་ཡི་གི་སྲོལ་མིན་འདུག་ཟེར་མས། ཁྲིད་ཞུ་མི་རྣམས་ཐོ་རངས་སྔ་བར་ཟེར། ཁྲིད་ཞུ་མི་འདི་ཚུ་དྲོ་པ་ཏེ་ནམ་ཧོང་ཏྲ་ཧོང་ཏྲ་ལས་ཁྲིད་ཁང་ནང་འགྱོ་དགོ་པས་ལགས། ཏེ་ཐོ་རངས་སྔ་བར་མཆོད་ཁང་དུ་འཛོམས་ནས་ཏེ་དེ་ནང་ལུ་ག་ར་ཏེ་ཡར་ལས་མར་གཅིག་གིས་ཁྲིད་ཀྱི་སློབ་དཔོན་འདི་ཚུ་གིས་འགོ་ཁྲིད་འབད་ཞིནམ་ལས་སྔོན་འགྲོ་འདོན་ཟེར། ང་བཅས་ར་ཕྱག་ཆེན་སྔོན་འགྲོ་འདི་འདོན་དགོ་ལགས། དལ་འབྱོར་འདི་ནི་རྙེད་པར་ཤིན་ཏུ་དཀའ་ཟེར་མི་འདི་ཚུ་ཏེ་རུང་ཡར་ལས་མར་དབྱངས་འཐེན་ཏེ་གིས་སྦེ་ཏེ་ཧན་ཏོང་ཏོ་སྦེ་ཏེ་དེ་སྦེ་འདོན་གནང་ནི་འདུག་ལགས། ཏེ་ཨ་ནི་སྦེ་འདོན་དགོ་པས་ཟེར། སྡོད་ས་ཐག་རིང་བ་སོགས་ཀྱི་དཀའ་ངལ་ཚོར་ཞིང་ཕལ་ཆེར་འཛོམས་མི་ཐུབ་པ་མང་ཟེར། ཨ་ནི་ཏེ་དྲོ་པ་མང་ཤོས་ཅིག་གིས་ལྷོད་མི་ཚུགས་པས་པ། དང་ཕུ་ད་རེས་བཟུམ་སྦེ་སྟབས་བདེ་ཏོག་ཏོ་མེད། ལ་ལུ་ཅིག་ཐག་རིང་སར་འགྱོ་དགོ། ལ་ལུ་ཅིག་ཏེ་རོགས་ཀྱི་ཁྱིམ་ནང་སྦེ་གནས་ཉར། ལ་ལུ་ཅིག་ཏེ་དེ་ཁར་སྤུ་ན་ཁ་འདི་མང་ཤོས་ཏེ་རོགས་ཀྱི་ཨ་རིང་ནང་པ་ཏེ་ཨ་ནི་སྦེ་གུང་རྐྱབ་སྟེ་གིས་སྦེ་ཨ་ནི་སྦེ་སྡོདཔ་ཨིན་པས། ཁྲིད་ཞུ་ཡི་ག་ཉི་ཟེར་སྤྲུལ་སྐུ་ལས། ད་ཨ་ནི་སྦེ་འཛོམས་མི་ཐུབ་པ་མང་ཟེར་མས། ཏེ་ཡང་གཞན་དག་ལ་ལས་གང་ཟག་མདུན་དུ་བསྡད་པ། དེ་ལས་ད་ཨ་ནི་སྐབས་ལུ་ད་དྲོ་པ་མང་ཤོས་ཅིག་ཏེ་ཕར་སྔོན་འགྲོ་བཏང་ས་ལུ་ལྷོད་མི་ཚུགས་པས་ཟེར་མས་པ། ད་ཨ་ནི་སྦེ་མེན་ལགས། ང་བཅས་འབད་བ་ང་བཅས་ཀྱི་སྔོན་འགྲོ་འདི་ཕར་ཁྲིད་ཁང་ནང་མེན་མས། ཏེ་ང་བཅས་ཚུ་ང་བཅས་སྤ་རོ་ལས་ཕར་གྱི་ཏེ་ང་བཅས་སྡེ་ཚན་ཅིག་ཡོད་ལགས། སྤ་རོ་གི་རབ་སྡེ་གི་དགེ་སློང། ཏེ་དེ་ནང་ལུ་ཆུང་ཤོས་ར་ང་ཨིན་མས། ང་བལྟ་བ་ཅིན་ཏེ་ང་བཅས་ཀྱི་འགོ་ཁྲིདཔ་ ང་བཅས་ཀྱི་སློབ་དཔོན་གཤགས་ཅི་ལགས། ཏེ་ཕར་སློབ་དཔོན་སྲུང་འཁོར་སྒྲོལ་རྟ་མགྲིན་དཔལ་འབྱོར་ཟེར་གནམ་མེད་ས་མེད་ཀྱི་ཏེ་ཚུལ་དང་མཐུན་པ་ཡང་དག་པ་ཅིག་ཡོད། ད་ཨ་ནི་གི་རོགས་དྲོ་པ་ཨ་རྟག་ར་ང་བཅས་དྲོ་པ་ཆུ་ཚོད་ 3 ལས་ལོང་ཏེ་ང་བཅས་སྡོད་སའི་རྫོང་ནང་སྦེ་ཏེ་སྔོན་འགྲོ་ཚུ་སྦེ་བཏང་མི་ལགས། ང་བཅས་ཨ་ནི་སྦེ་བཏང་ཡི་ཟེར་ཞུ་དོ། ད་ང་འདི་ང་རའི་གི་ལོ་རྒྱུས་ཨིན་སྨ་རེ། ད་ཡང་གཞན་དག་ལ་ལས་ཏེ་ད་ད་རུང་ལ་ལུ་ཅིག་གིས་ཏེ་ད་གང་ཟག་བདུན་དུ་བསྡད་པ་རྟེན་འབྲེལ་གྱི་ཁྲིད་ཀྱི་འགྲོ་ལུགས་ཨིན་པ་ཧ་མ་གོ་བ་ཟེར་མས་པ། ཏེ་གང་ཟག་བདུན་འདུས་སྦེ་ཨ་ནི་སྦེ་ད་ལྟོ་རྡོ་རྗེ་སྤུན་བསྡོམ་ཟེར་མི་བདུན་འདུས་སྦེ་བཟོ་དགོ་མི་འདི་ཏེ་རྟེན་འབྲེལ་གྱི་ཁྲིད་ཀྱི་ལམ་འགྲོ་ལུགས་ཨིན་པ་ཧ་མ་གོ་བ། བླ་མ་ངག་དབང་རྣམ་རྒྱལ་གྱིས་ཟེར་ཨ་ནི་མི་བདུན་འདུས་སྦེ་རྡོ་རྗེ་སྤུན་བསྡོམ་མི་འདི་མི་སྡེ་མཐུན་ལམ་བཟོ་རྒྱུ་གི་ཐབས་ལམ་བཟང་པོ་ཞིག་མཛད་འདུག་ཟེར་བླ་མས་ཐོན་ནུག་ཟེར་མས། ཨའོ་ཧེ་མ་ཏེ་རོགས་བླམ་སྐྱབས་མགོན་ངག་དབང་རྣམ་རྒྱལ་གྱིས་ཏེ་མི་འདི་ང་བཅས་ར་མཐུན་ལམ་བཟོ་ནི་གི་དོན་དག་ལུ་ཏེ་རྡོ་རྗེ་སྤུན་ཟེར་ཏེ་མི་བདུན་འདུས་སྦེ་གཅིག་ཁར་བསྡོམས་སྦེ་ད་ཨ་ནི་གི་ལམ་ལུགས་ཅིག་བཙུགས་ནུག་ཟེར་མི་གི་ད་ཨ་ནི་སྦེ་ང་བཅས་འབད་བ་ཅིན་སྲིད་བྱུས་ཀྱི་ལམ་ལུགས་བཟུམ་ཅིག་སྦེ་མནོ་བསམ་བཏང་མི་འདུག་ཟེར་མས། ཡང་ལ་ལས་རྗེ་མཁན་པོ་ཁྲིད་མ་གནང་བར་དགོངས་ཞུས་ཕེབས་མི་ཆོག་ཅིང་ཁྲིད་གནང་ཚར་ནས་ཡུན་རིང་བཞུགས་མི་ཆོག་པར་བཤད་པའང་མི་བདེན་ཏེ་ཟེར་མས་པ། ཏེ་ལ་ལུ་ཅིག་གིས་ཏེ་རྗེ་མཁན་འབད་ཞིནམ་ལས་ཏེ་ཁྲིད་ཚར་གཅིག་མ་གནང་མ་འདི་ཏེ་དགོངསམ་ཞུ་མི་ཆོག་ཟེར། དེ་ལས་ཁྲིད་འདི་གནང་ཚར་ཞིནམ་ལས་དེ་ལས་ཏེ་ག་ཅི་ལོ་ཡུན་རིངམོ་ཁྲི་ཁ་ལུ་བཞུགས་མི་ཆོག་ཟེར། ད་དེ་ང་དཔེར་ན་ཉི་ཟེར་སྤྲུལ་སྐུ་བཟུམ་ཅིག་འབད་རུང་ཉི་ཟེར་སྤྲུལ་སྐུ་ང་བལྟ་བ་ཅིན་ཁྲིད་གནང་མི་གོ་སྤྱི་ལོ་1974ཨིན་ན་75ཨིན་ན་ཅིག་ཁར་ཨིན་མས། ཨ་ནི་ལས་ཁོ་ད་རུང་ཁྲི་ཐོག་ལུ་ཡོདཔ་ཅིག་ཏེ་ལོ་15དེ་ཅིག་བཞུགས་མས་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཡང་ལ་ལས་རྗེ་མཁན་པོ་གིས་ཁྲིད་མ་གནང་བར་དགོངས་ཞུ་ཕེབས་མི་ཆོག་ཟེར། ཁྲིད་གནང་ཚར་ཞིནམ་ལས་ཁྲི་ཐོག་ལུ་ཡུན་རིངམོ་བཞུགས་མི་ཆོག་ཟེར་བཤད་པའི་དེ་མི་བདེན་གསུངས་མས། ཁྲིད་གནང་མི་གནང་འདི་གསུངས་མས། རྗེ་མཁན་པོ་གིས་ཁྲིད་གནང་མི་གནང་ཟེར་མི་འདི་ཕྱག་ལས་འཕྲོ་ཅན་དུ་ལུས་མ་ལུས་ཀྱི་ཏེ་ཁྱད་པར་ཙམ་ལུ་ཁོ་ར་ཕྱག་ལཱ་གནམ་མེད་ས་མེད་ག་དྲག་འབད་བ་ཅིན་ཕྲང་ཕྲང་ཁྲིད་གནང་ཚུགས་པ་ཡང་ལཱ་ཁག་ཅིག་འོང་གསུངས་མས་པ་སྨོ་ལགས། ད་ཨ་ནི་སྦེ་མས། ཏེ་ཁྲིད་གནང་ཚརཝ་ཅིག་ཏེ་ཨིན་ཅི་མིན་ཅི་དགོངསམ་ཞུ་དགོ་པའི་ངེས་པ་ཡང་ག་ཏེ་འོང་ནི། ད་ཨ་ནི་སྦེ་འབདཝ་ད་ལུ་ཏེ་དང་ཕུ་ལ་ལུ་ཅིག་རྗེ་མཁན་ལ་ལུ་ཅིག་ཁྲིད་གནང་མ་ཚུགས་པར་ཏེ་དགོངས་པ་རྫོགས་སྦེ་རྫོགས་རྫོགས་སྦེ་འདུག་ལགས། ང་བཅས་ཀྱིས་ཨ་ནི་ཁྲི་རབས་རིམ་བྱོན་གྱི་ཨ་ནཱ་བལྟཝ་ད་ལུ་ཁྲི་ཐོག་ལུ་བྱོན། ཏེ་ལོ་གཅིག་བཞུགས་མ་ཚུགས་ལས་ཁྲིད་ར་གནང་མ་ཚུགས་པར་ཁྲི་ཐོག་ཏུ་ར་དགོངས་པ་རྫོགས་མི་ལེ་ཤ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཁྲིད་གནང་མི་གནང་འདི་ཕྱག་ལཱ་འཕྲོ་ཅན་དུ་ལུས་མ་ལུས་ཀྱི་ཁྱད་པར་ཙམ་ལུ་ཏེ་ཨིན་ཅི་མིན་ཅི་ཏེ་ད་ཁྲིད་མ་གནང་ཨིན་ཅི་མིན་ཅི་ཁྲིད་གནང་དགོ་ལོ། ཁྲིད་མ་གནང་པ་ཅིན་ཏེ་མི་བཏུབ་ལོ། ཁྲིད་གནང་ཚར་ཞིནམ་ལས་དེ་ལས་རྗེ་མཁན་གྱི་ཁྲི་ཐོག་ལུ་ཡུན་རིངམོ་བཞུགས་ནི་མེད་ལོ་ཟེར་མི་འདི་ཚུ་སྤྱིར་བཏང་ང་བཅས་ར་མི་གིས་བཟོ་བཟོ་གི་རང་བཟོ་ཨིན་མས་པ། དེ་ཚུ་ངེས་པ་མེད་གསུངས་མས། སྤུངས་ཐིམ་གཉིས་གང་རུང་ལས་གཉིས་ཀ་ར་གནང་དགོས་པའི་ངེས་པ་མེད་པ་མ་ཚད་ད་སྤུངས་ཐིམ་གཉིས་ལས་ད་ཁྲིད་ཨིན་ཅི་མིན་ཅི་སྤུ་ན་ཁ་གནང་དགོ་ལོ། ཐིམ་ཕུག་གནང་ནི་མེད་ལོ། ཐིམ་ཕུག་གནང་དགོ་ལོ། སྤུ་ན་ཁ་གནང་ནི་མེད་ཟེར་ཏེ་མཛད་ནི་མི་འོང་གསུངས་མས། དེ་མཐའ་གཅིག་ཏུ་མི་བདེན། དཔེར་ན་ཉི་ཟེར་སྤྲུལ་སྐུ་འབད་བ་ཅིན་ཁྲིད་ཕར་སྤུ་ན་ཁ་གནང་ཡི། སྐྱབས་རྗེ་ཁྲི་ཟུར་བསྟན་འཛིན་དོན་གྲུབ་དང་ཏེ་སྐྱབས་རྗེ་དགེ་འདུན་རིན་ཆེན་བཟུམ་ཅིག་འབད་བ་ཅིན་གཉིས་ཆ་ར་ཁྲིད་གནང་བྱང་གླིང་མི་ཐང་སྦེ་གནང་ཡི་སྨོ་ཤིག་ལགས། ད་ཨ་ནི་སྦེ་མས། ཏེ་ད་རེས་སྐྱབས་རྗེ་ཁྲི་རབས་70པ་བཟུམ་ཅིག་འབད་བ་ཅིན་རྫོང་ཁ་ཡུན་རིང་རྣམས་ནང་ཁྲིད་གནང་ཡི། ད་ཨ་ནི་སྦེ་འབདཝ་ད་ལུ་ཏེ་སྤུངས་ཐིམ་གཉིས་གང་རུང་ལས་གཉིས་ཀ་ར་གནང་དགོས་པའི་ངེས་པ་ཡང་མེད་པ་མ་ཚད་ཁྲིར་བཞུགས་སྐབས་དང་ཟུར་བཞུགས་གཉིས་ཀར་ཁྲིད་ཐེངས་ཇི་ཙམ་གནང་དགོས་མིན་སྐུལ་བ་པོ་སྦྱིན་བདག་ལ་རག་ལས་པ་ལས་མཐའ་གཅིག་ཏུ་ངེས་པ་མེད་ཟེར། ད་ཨ་ནི་ཁྲི་ཐོག་ལུ་བཞུགས་ཏེ་ཨིན་རུང་འདྲ། ཁྲི་ཐོག་ལས་དགོངསམ་ཞུ་ཚར་ཏེ་འབད་ས་ཅིག་རུང་ཁྲིད་ཐེངས་ག་དེམ་ཅིག་གནང་ནི་ན་དེ་གྱངས་ཁ་མེད་གསུངས་མས། དེ་སྦེ་བཟོ་བཟོཝ་བཅའ་ཁྲིམས་ནང་ཚུད་ཚུདཔ་སྦེ་མེད། དེ་སྐུལ་བ་པོ་གི་སྦྱིན་བདག་སྦྱིན་བདག་གིས་གསོལཝ་བཏབ་ནི་དང་འཁྲིལ། བླ་མའི་གི་ཐུགས་ཀྱི་དད་ཁོམ་དང་འཁྲིལ་ཏེ་གི་ཡང་འོང་ཟེར་མས་པ་ལགས། ད་དོན་དག་བཅུད་ཚུ་བསྡུ་བ་ཅིན་ཨ་ནི་སྦེ་མས། ད་དེ་ལས་ད་ད་རེས་ཁྲི་རབས་70པ་ཁོ་རའི་ཧེ་མ་གི་ལུགས་སྲོལ་དེ་ཨ་ནི་སྦེ་ཨིན་པས་ཟེར་མས་སྨོ་ལགས། ཏེ་ཧེ་མ་གི་ལུགས་སྲོལ་དེ་དང་འབྲེལ་གྱི་ལོ་རྒྱུས་འདི་ཚུ་ཏེ་ད་ང་བཅས་ར་ལ་ལུ་ཅིག་ཏེ་ད་ཡང་དག་པ་འདུག། ལ་ལུ་ཅིག་ཕྱིན་ཅི་ལོག་འདུག། ད་དེ་ཚུ་གི་འཁྲུལ་པ་འདི་ཚུ་ཕར་བསལ། ད་སྐབས་སུ་བབ་པ། སྐབས་སུ་བབ་པ་རྗེ་མཁན་ཁྲི་རབས་70པ་ཁོ་ར་གི་ཏེ་ལོ་རྒྱུས་མར་བཤདཔ་འདྲཝ་ཅིག་འབད་བ་ཅིན། དེ་ནས་ཁོ་ཡི་ཁྲི་བྱེད་སྐབས་གསོལ་འདེབས་དབྱངས་དང་ཁྲི་སློབ་ལོགས་སུ་བསྐོས་པའི་སྤྲོས་པ་མ་བྱས་ཟེར་མས། ད་རེས་ཁྲི་རབས་70པ་གིས་ད་ནཱ་སྤུངས་ཐིམ་གཉིས་ལུ་ཁྲིད་མ་གནང་མི་ཏེ་རྫོང་ཁག་18ཡོདཔ་ཅིག་ཧ་ལམ་ག་ཁྲིད་གནང་ཚར་ཡི། ཁྲིད་དང་པ་འདི་ང་བལྟ་བ་ཅིན་ཕར་རོགས་ཕར་ཧཱ་ལས་སྦེ་འགོ་བཙུགས་ཅི་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཁོང་གིས་ཁྲིད་གནང་མི་གི་སྐབས་ལུ་གསོལ་འདེབས་དབྱངས་ཟེར་ད་ཅི་ཡར་འགོ་ལས་ཕྱག་ཆེན་གསོལ་འདེབས་དབྱངས་དང་བཅས་ཐོན་དགོ་ལོ། ཆོས་དྲུག་གི་གསོལ་འདེབས་དབྱངས་འདི་ཚུ་གི་དབྱངས་དང་བཅས་ཐོན་དགོ་ལོ་ཟེར་མི་འདི་ཚུ་གི་གཅིག། དེ་ལས་ཁྲིད་ཀྱི་སློབ་དཔོན་ཟེར་སོ་སོ་སྦེ་བཀལ་མི་གཉིསཔོ་འདི་ཏེ་བཞག་ད་ཡི་གསུངས་མས། སྤྲོས་པ་མ་བྱས་ཤིང་ཟེར། ཏེ་དེ་སྒང་ལས་ཏེ་ང་བཅས་ར་ནཱ་ཏེ་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཐོན་མི་གི་སྐབས་ཨིན་པས། ཨ་ནི་འབདཝ་ད་རྒྱལ་ཁབ་ཀྱི་ཉེན་ཚབས་ཆེ་བའི་སྒང་ཨིན་སྟབས་ཟེརཝ་ད་ལུ་ཏེ་དེ་སྒང་ཏེ་ང་བཅས་ར་དང་མ་མར་ལྷོ་མཚམས་ཀྱི་བྱིའུ་དེ་ལས་ཕར་ལས་ཡར་དབྱིབས་མ་འདི་ཚུ་གི་ཏེ་བྱིའུ་རྒྱལ་ཁབ་ནང་ལུ་ཉེན་ཁ་ཐོན་མི་གི་སྐབས་ཨིན་མི་གི་སྐབས་འབད་ནི་འདི་གིས་ཏེ་གཙོ་བོ་འདི་ང་བཅས་ར་རྒྱལ་ཁབ་ཀྱི་བསྟན་སྲིད་ཀྱི་ཏེ་སྐུ་རིམ་ལུ་དམིགས་ཏེ་གི་སྦེ་ཏེ་ཉི་མ་དགུང་ཞག་རེ་རེའི་ནང་འཁོད་ལུ་བཀའ་ཆོས་འདི་ཚུ་ཁྲི་རབས་70པ་ཁོ་ར་གིས་ར་གནང་། ད་སྔོན་འགྲོ་གནང་དགོ་རུང་ད་མཐའ་རྒྱས་ཁྲིད་དགོ་རུང་ག་ཅི་འབད་དགོ་རུང་ད་དེ་ལས་ཕྱི་རུ་གི་སྐབས་འདི་ལུ་ཏེ་དེ་ལས་ང་བཅས་ར་རྒྱལ་ཁབ་ཀྱི་སྐུ་རིམ་སྦེ་ཏེ་དྲག་དམག་གི་ཆོས་སྲུང་ད་རེས་ནངས་པ་ང་བཅས་ར་ཨ་ནི་སྨོན་ལམ་གྱི་ཀི་ཏབ་དཔེ་ཆ་པོ་ཏི་ཅིག་ཡོདཔ་ཨ་ནཱ་ལུ་ཆ་ཚང་སྦེ་བཟོ་སྟེ་ཡོད་ལགས། སྨོན་ལམ་ཚོགས་ཆེན་གྱི་སྐབས་ཀྱི། ཨ་ནི་འབདཝ་ད་ལུ་ཕྱི་རུ་འབད་བ་ཅིན་ཏེ་ད་ཆོ་ག་གི་གཞུང་བདག་བསྐྱེད་འདི་ཏེ་གུ་རུ་དྲག་དམར་ཀུན་མཁྱེན་པདྨ་དཀར་པོ་གི་ཏེ་དག་སྣང་གུ་དྲག་ཀི་ལ་ཡ་ཟེར་མི་འདི་ཨིན། དེ་ལས་ཆོས་སྲུང་གི་གསོལ་ཁ་འདི་ཏེ་ང་བཅས་ར་དྲུང་པ་ཀུན་དགའ་མི་འགྱུར་གྱིས་མཛད་པའི་གི་དེ་ལས་གསོལ་ཁ་ཆོ་འདེབས། དེ་ལས་དེ་ནང་ལུ་དྲུང་པ་ཀུན་དགའ་མི་འགྱུར་གྱིས་མཛད་མི་འདི་ཡང་ཡེ་ཤེས་མགོན་པོ་ཕྱག་བཞི་པའི་གི་གསོལ་ཁ་འདི་དང་ལས་མགོན་འདི་ཨིན། ཏེ་དུད་སོལ་ལྷ་མོ་འདི་དུད་སོལ་ལྷ་མོའི་གི་གསོལ་ཁ་འདི་དེ་ལས་ཀུན་མཁྱེན་པད་དཀར་གྱིས་མཛད་མཛདཔ་ཨིན། ཀུན་མཁྱེན་པད་དཀར་གྱིས་ཕར་བོད་རྒྱལ་བྱེད་ཚལ་དང་བཀྲ་ཤིས་མཐོང་སྨོན་ཟེར་མི་འདི་ཚུ་ནང་ལུ་ཏེ་ཨ་ནི་ག་ཅི་ལོ་བཤད་གྲྭ་བཙུགས། ད་ཨ་ནི་བཤད་གྲྭ་གི་བཀའ་ཡི་སྲུང་མ་སྦེ་ཏེ་ལྷ་མོ་དུད་སོལ་དཔལ་ལྡན་དུད་སོལ་མ་འདི་ཏེ་བཏང་ཟེར། དེ་ལས་ཨ་ནཱ་ལུ་རྗེ་ངག་དབང་ཆོས་ཀྱི་རྒྱལ་པོ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་དགོངས་པ་རྫོགས་རནམ་ད་ལུ་ཏེ་ཨ་ནི་ལྷ་མོའི་གི་ཞལ་ཐང་ཨ་ནི་ཆུང་ཀུ་དཔལ་ལྡན་དུད་སོལ་ལྷ་མོའི་གི་སྐུ་ཐང་ཆུང་ཀུ་གསུང་བྱོན་མ་ཅིག་ཡོད་པས་ཟེར་མི་བྱིན་རླབས་ཅན་ཅིག། ཨ་ནི་ཀུན་མཁྱེན་རིན་པོ་ཆེ་ལུ་གནང་། ད་ཁྱོད་ཀྱིས་དུད་སོལ་ལྷ་མོ་འདི་ཏེ་ལུས་དང་གྲིབ་མ་བཞིན་དུ་འབྲལ་བ་མེད་པར་བསྟེན། ཏེ་མོ་གིས་ཁྱོད་ཀྱི་ཕྲིན་ལས་ཀྱི་གྲོགས་འབད་འོང་ཟེར། ཏེ་མ་འོངས་པ་ནང་ལུ་ཏེ་ཁྱོད་ཀྱི་བསྟན་པ་གང་དུ་དར་བའི་ས་དེ་ནང་ལུ་སྲུང་མ་འདི་མོ་ལུ་བསྐོས་ཟེར། ཏེ་ད་ཨ་ནི་སྦེ་འབདཝ་ལས་བརྟེན་ཏེ་ད་ཁོ་རའི་གི་རྩ་བའི་བླ་མ་ཀུན་མཁྱེན་རིན་པོ་ཆེ་གི་རྩ་བའི་བླ་མ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་བཀའ་ཡི་དགོངས་པ་ལྟར་དུ་སྦེ་དེ་ལས་དཔལ་ལྡན་དུད་སོལ་ལྷ་མོ་གི་ཐང་ཀ་དེ་ཏེ་ཁོ་ལུ་གནངམ་བཞིན་དུ་ད་ཨ་ནི་དུད་སོལ་ལྷ་མོ་གི་གསོལ་ཁ་བསྡུས་པ་འདི་བརྩམས། ད་ཨ་ནི་ཏེ་ཕར་རྒྱལ་བྱེད་ཚལ་དང་བཀྲ་ཤིས་མཐོང་སྨོན་གྱི་བཤད་གྲྭ་འདི་ཚུ་ནང་ལུ་ད་ཨ་ནི་བཀའ་ཡི་སྲུང་མ་སྦེ་གནངམ་ད་ལུ་མར་མཇུག་ལས་ཏེ་མཇུག་ལས་མར་དུད་སོལ་ལྷ་མོ་ད་ང་བཅས་ར་གསོལ་ཁ་བཏང་མི་ཚུ་ག་གིས་ཤེས་ལགས། ད་ཨ་ནི་མར་མཇུག་མཇུག་ལས་ཀྱི་དུད་སོལ་ཚིག་ཐེངས་བཞི་པོ་དེ་ཏེ་འདུས་པ་པདྨའི་འབྱུང་གནས་འདི་ཉིད་དུ། མཁས་པ་ངང་པའི་དེད་དཔོན་ཀུན་འདུས་ནས། པད་དཀར་བཞད་པའི་དྲི་བསུང་གིས་ཟིན་པའི། དམ་ཆོས་མགྲིན་རྔ་གདུང་བས་རྟག་གྱུར་མཛོད་ཟེར། དུད་སོལ་དེ་ཨ་ནི་སྦེ་གནང་དོ། ཏེ་ད་རེས་ནངས་པ་ཏེ་ད་རུང་བཤད་གྲྭ་དང་སྒྲུབ་གྲྭ་ག་ར་གཅིག་ཁར་ཡོད་ནི་འདི་གིས་ཏེ་མར་དུད་སོལ་གྱི་ཚིག་འདི་ཧེ་མ་ཀུན་མཁྱེན་རིན་པོ་ཆེ་ཁོ་རའི་ནང་འབད་བ་ཅིན་མཁས་པ་ངང་པའི་དེད་དཔོན་ཀུན་འདུས་ནས་ཟེར་བཤད་གྲྭ་གི་ཆེད་དུ་གནང་གནངམ་འབད་ནི་འདི་གིས་ཨིན་མས་པ། ཏེ་ལོག་ཡུདཔ་ཅིག་ལས་ཏེ་ང་བཅས་ནཱ་འབྲུག་ལུ་ཏེ་བཤད་གྲྭ་ནང་ཡང་ཡོད། སྒྲུབ་གྲྭ་ཡང་ག་ཡང་ཨ་ནི་སྦེ་ཞིནམ་ལས་ཏེ་མཁས་གྲུབ་ངང་པའི་དེད་དཔོན་ཀུན་འདུས་ནས་ཟེར་ཏེ་མར་ལས་ཚིག་ཨ་ཙི་ཙི་བསྒྱུར་ནུག་ལགས། ད་ཨ་ནི་མས། ད་ཨ་ནི་དུད་སོལ་མའི་གི་གསོལ་ཁ་བསྡུས་པ་འདི་ཏེ་དེ་གུ་ལས་མར་དགེ་བསྙེན་གྱི་ཏེ་གསོལ་ཁ་བསྡུས་པ་ཧཱུྃ་སྒྲ་16་མ་དང་དེ་ལས་སྒོ་མོ་གི་ཏེ་གསོལ་ཁ་བསྡུས་པ་དེ་ཀུན་མཁྱེན་རིན་པོ་ཆེ་ཁོ་རའི་གི་གསུང་ཨིན། ད་ཨ་ནི་ཆོག་ཁྲིགས་འདི་ཏེ་ཁྲི་ཟུར་རིན་པོ་ཆེ་ཏེ་རྗེ་བཙུན་བསྟན་འཛིན་དོན་གྲུབ་ཀྱིས་མཛད། ཏེ་མར་ལས་གཏོར་བསྔོ་འདི་ཚུ་ཆ་མཉམ་ར་ལྷན་ཐབས་འདི་ཚུ་ཏེ་ད་ཁྲི་ཟུར་བསྟན་འཛིན་དོན་གྲུབ་ཀྱིས་སྦེ་ཏེ་སྦྱར་ཏེ་གིས་སྦེ་ཨ་ནི་སྦེ་ཨིན་ལགས། ད་དེ་གི་འབྱུང་ཁུངས་ཅིག་ཞུ་དགོ་པས། ད་རེས་ཨ་ནཱ་གསོལ་ཁ་ཡོད་མི་འདི་ད་ཨ་ནི་ལུ་ཨིན་ར་དྲུང་པ་གསོལ་ཁ་ཟེར་སླབ་འོང་ང་བཅས་ཀྱིས། དེ་འབདཝ་ད་ལུ་མཐའ་གཅིག་ཏུ་དེ་ནང་ཡོད་མི་ཆ་མཉམ་ར་ཏེ་དྲུང་པ་གི་གསུང་ཨིན་ན་ཟེར་མེན། ཀུན་མཁྱེན་གྱི་གསུང་དང་དྲུང་པ་གི་གསུང་མ་ཧིང་འདྲ་འདྲ་ར་ཡོད། དེ་གུ་ལུ་ཁྲི་ཟུར་རིན་པོ་ཆེ་གིས་ཏེ་ཁ་སྐོང་གནང་ནི་མས་གི་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་གསོལ་ཁ་དང་ཚོགས་མཆོད་བསྐང་བ་སོགས་ཚོགས་གསོག་སྒྲིབ་སྦྱོང་གི་ཐབས་ལ་ཅི་རིགས་བྱས་ཤིང་ཟེར། ད་ཏེ་ཕྱི་རུ་གི་རིགས་འདི་ལུ་ཏེ་ཚོགས་འཁོར་གཙོ་བོ་བཏོན་ཏེ་གིས་སྦེ་དེ་སྦེ་མཛད་ཅི་ཟེར་མས། ཏེ་རྒྱལ་ཁབ་ཀྱི་བསྟན་སྲིད་ཀྱི་སྐུ་རིམ་སྦེ། ཐོག་མར་སྔོན་འགྲོ་ཁྲིད་དུས་ཟེར། སློབ་གཉེར་བའི་དཔེ་ཁྲིད་མིན་པ་ཟེར། ད་སྔོན་འགྲོ་ང་ཁྲི་རབས་70་པ་གི་སྔོན་འགྲོ་གི་སྒྲ་སྒམ་ནང་ལུ་ད་རེས་ནངས་པ་འདུག་པ་ཏེ་སྨོ་ཤིག་ལགས། སྔོན་འགྲོ་འདི་ཚུ་ག་དེ་སྦེ་ཁྲིད་གནང་ནུག་ལགས། གནམ་མེད་ས་མེད་ཀྱི་གོ་བ་ཁ་གསལ་ང་བཅས་ར་མི་ནགཔ་ལུ་དགོ་ནི་གི་ད་ཨ་ནི་སྦེ་ཁྲིད་གནང་ནུག་པ། ཨ་ནི་འབདཝ་ད་ལུ་ཏེ་ཡར་ལས་མར་ཁྲིད་ཀྱི་སྐབས་སུ་ལུ་ཧེ་མ་སྔོན་འགྲོ་གི་ཁྲིད་པའི་སྐབས་སུ་ལུ་སློབ་གཉེར་བའི་དཔེ་ཁྲིད་སྦེ་མེན་པར་ཞིནམ་ད་སྒོམ་ཆེན་པའི་གི་མྱོང་ཁྲིད་སྦེ། ང་བཅས་ར་མཁས་པའི་གི་དཔེ་ཁྲིད་ཟེར། སྒོམ་ཆེན་པའི་གི་མྱོང་ཁྲིད་ཟེར། རྟོགས་ལྡན་པའི་གི་དམར་ཁྲིད་ཟེར་ཨ་ནི་སྦེ་ཡོད་པ་ལགས། ཁྲིད་ལུ་ཁྲིད་ཐངས་ལེ་ཤ་ཡོད། མཁས་པའི་ཚིག་ཁྲིད་བློ་ལ་འཐད་པ། ག་ཅི་ལོ་ཟེར་ལེ་ཤ་ཡོད། ད་ཨ་ནི་སྦེ་འབདཝ་ད་ལུ་ཏེ་ཐོག་མར་སྔོན་འགྲོ་ཁྲིད་པའི་གི་དུས་ལུ་ཡང་ཏེ་སློབ་གཉེར་བའི་གི་ང་བཅས་ར་དཔེ་ཆ་ལྟ་མི་གི་ཨ་ནི་སྦེ་ཡར་ལས་མར་ཚིག་གི་འབྲུ་དོན་བསྙད་དེ་གིས་སྦེ་ཏེ་ད་སྔོན་འགྲོ་ཟེར་བ་ཅིན་ཏེ་ད་ལས་ཆོས་ཐམས་ཅད་ཀྱི་སྔོན་དུ་འགྲོ་བས་ན་སྔོན་འགྲོ་ཟེར། ཁྲིད་ཟེར་བ་ཅིན་གང་དུ་ཁྲིད་པ་གང་གིས་ཁྲིད་པ་ཟེར་ཨ་ནི་སྦེ་མེན་པར་ཞིནམ་ད་ཏེ་སློབ་གཉེར་བའི་གི་དཔེ་ཁྲིད་སྦེ་མེན་པར་ཞིནམ་ད་མྱོང་ཁྲིད་ཀྱི་དབང་དུ་བཏང་སྟེ་གིས་སྦེ་ཏེ་རང་གི་མྱོང་བ་འདི་རང་གིས་ག་མྱོང་མི་འདི་དཔེར་ན་བདག་ཅག་གི་སྟོན་པ་བཅོམ་ལྡན་འདས་ཀྱིས་གདུལ་བྱ་ལུ་ཆོས་གསུངས་པའི་སྐབས་སུ་ལུ་དེ་ལས་ཏེ་ག་ཅི་གསུངས་ཡི་ཟེར་བ་ཅིན་དོན་བཞིན་སྟོན་པ་ཟེར། ཁོ་ར་གིས་རྟོགས་པའི་གི་དོན་འདི་ཇི་ལྟ་བ་བཞིན་དུ་གཞན་ལུ་སྟོན་པའི་གི་ཆ་ལས་ཏེ་སྟོན་པ་ཟེར་ཞུ་དོ་བ་སྨོ། ཨ་ནི་བཟུམ་སྦེ་ར་ཏེ་ད་སྐྱབས་རྗེ་ཁྲི་རབས་70་པ་གིས་ཏེ་མར་སྔོན་འགྲོ་གི་ཁྲིད་འདི་ཚུ་བཤད་པའི་སྐབས་ལུ་མཁས་པའི་དཔེ་ཁྲིད་ཀྱི་དབང་དུ་བཏང་། སྙན་ངག་གི་ཚིག་རྒྱན་འདི་ཚུ་སྦྱར། ཚིག་གི་གོང་འོག་གནམ་མེད་ས་མེད་ཀྱི་སྡེབ། ས་བཅད་ཀྱི་མཚམས་བཅད་དེ་གིས་སྦེ་དེ་སྦེ་མེན་པར་ཞིནམ་ད་མྱོང་ཁྲིད་ཀྱི་དབང་དུ་བཏང་། གོ་བདེ་གི་དབང་དུ་བཏང་སྟེ་མྱོང་ཁྲིད་ཀྱི་ལད་མོ་བྱེད་སྐབས་ཟེར་མས། ལད་མོ་བྱས་ཟེར་བ་ཅིན་ད་སྒོམ་ཆེན་པའི་གི་མྱོང་ཁྲིད་ཀྱི་ཏེ་ལས་སྲོལ་བསྟན་ཏེ་གི་སྦེ་གནང་ཡི་ཟེརཝ་ད་ཏེ་དེ་གསུང་ཐངས་དེ་སྦེ་གསུངམ་སྨོ། ཏེ་མ་པ་ཁོ་རའི་གི་ཐུགས་རྒྱུད་ཀྱི་ཏེ་མྱོང་བ་དང་འཁྲིལ་ཏེ་གི་ཏེ་མ་མི་མང་ལུ་དེ་སྦེ་བཤད་བཤདཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་བྱེད་སྐབས་ཚིག་ཁྲིད་ཙམ་ཡང་མི་ཤེས་པ་ཟེར། ད་སྤྱིར་བཏང་གི་ང་གིས་ཡོན་ཏན་གྱི་ཏེ་མཁས་པའི་གི་ཚིག་ཁྲིད་ཙམ་ཡང་ང་གིས་ལེགས་ཤོམ་སྦེ་མི་མཁྱེན་ཟེར་གསུངམ་ཨིན་པས། ཨིན་རུང་ཏེ་སྒོམ་ཆེན་པའི་གི་མྱོང་ཁྲིད་ཟེར་མི་འདི་ཏེ་ག་ཏེ་ལས་འོང་ནི་ཨིན་ཟེར། ཨ་ནི་ལས་བརྟེན་ཏེ་གི་མ་ཤེས་པའི་ཤེས་བཟོ་བྱེད་དགོས་པ་འདི་བྱུང་ཟེར། ཏེ་སླབ་མི་ཁྲིད་སྒྲོམ་སྦོམ་ཅིག་གུ་སྡོད། ང་འབྲུག་རྒྱལ་ཁབ་ཅིག་གི་ཏེ་ད་རྗེ་མཁྱེན་མི་བླམ་མཁྱེན་མི་ཟེར་བ་ལས་ཏེ་མ་ཤེས་པའི་གི་ཤེས་བཟོ་བཏབ་དགོ་མི་འདི་དེ་ནང་ལས་བརྟེན་ཏེ་བྱུངམ་མས་གསུངམ་མས། ད་ཏེ་མ་འོངས་པ་གི་རྗེ་མཁྱེན་མི་ཁྲི་ཐོག་ལུ་བྱོན་མི་འདི་ཚུ་ལུ་ཏེ་ད་ཐུགས་རྗེ་གནང་དགོ་པའི་གི་དྲན་སྐུལ་བཟུམ་ཅིག་སྦེ་གསུངམ་ཨིན་མས་ལགས། ཕྱག་རྒྱ་ཆེན་པོ་རང་གིས་མ་རྟོགས་པ། གཞན་ལ་ཁྲིད་མི་རུང་ཡང་གསུངམ་མས། ཏེ་དེ་ནང་ལུ་ཕྱག་ཆེན་གྱི་འདི་ཚུ་ཡང་ཁྲིད་དགོ་པས། ཏེ་ཕྱག་ཆེན་གྱི་ཟིན་བྲིས་དང་འདི་ཚུ་གསུང་དགོཔ་ད་ལུ་ཕྱག་རྒྱ་ཆེན་པོ་འདི་སྤྱིར་བཏང་གི་དང་པོ་རང་གིས་རྟོགས། རྟོགས་པས་བདག་གིས་གྲོལ་ཟེར། དེ་ལས་གཞན་ལུ་སྟོན་མི་འདི་ལུ་ཐུགས་རྗེས་གཞན་གྱིས་གྲོལ་ཟེར། རྟོགས་པས་བདག་གྲོལ་བར་བྱིན་གྱིས་བརླབ་ཏུ་གསོལ། ཐུགས་རྗེས་གཞན་གྲོལ་བར་བྱིན་གྱིས་བརླབ་ཏུ་གསོལ། རྟེན་འབྲེལ་ཐབས་ལ་མཁས་པ་བྱིན་གྱིས་བརླབ་ཏུ་གསོལ། འབྲེལ་ཚད་དོན་དང་ལྡན་པ་བྱིན་གྱིས་བརླབ་ཏུ་གསོལ། ཨ་ནི་ང་བཅས་ར་ཏེ་དྭགས་པོ་ལྷ་རྗེ་གི་ཁྱད་ཆོས་མེན། དཔལ་ལྡན་འབྲུག་པ་གཙང་པ་རྒྱ་རས་ཀྱི་ཁྱད་ཆོས་ཨིན་ལགས། ཨ་ནི་ཏེ་ད་ཨ་ནི་འབདཝ་ད་ལུ་ཨ་ནི་ང་བཅས་ཀྱི་འབྲུག་པའི་གི་ཏེ་ཁྲིད་ནང་ལུ་ཏེ་ཁྱད་ཆོས་ཕྱག་རྒྱ་ཆེན་པོ་འདི་གཞན་ལུ་ཁྲིདཔ་ད་ཁྱད་ཆོས་ཨ་ནི་སྦེ་ཚང་དགོ་པས་ཟེར་མས། རྟོགས་པས་བདག་གྲོལ་བ། ཐུགས་རྗེས་གཞན་གྲོལ་བ། རྟེན་འབྲེལ་ཐབས་ལ་མཁས་པ། འབྲེལ་ཚད་དོན་དང་ལྡན་པ་ཟེར། ད་ཨ་ནི་དགོ་པས་སྨོ། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཕྱག་རྒྱ་ཆེན་པོ་འདི་རང་གིས་མ་རྟོགས་པ་ཏེ་གཞན་ལུ་ཁྲིད་མི་རུང་ཟེར་མས། མི་རུང་ས་ཅི་རུང་ཏེ་ད་རང་གིས་མ་རྟོགས་རུང་ཏེ་རྟོགས་བཟོ་རྐྱབ་བཏབ་སྟེ་གི་སྦེ་གཞན་ལུ་ཁྲིད་དགོཔ་ད་ལུ་ཏེ་མ་རྟོགས་པ་རྟོགས་བཟོ་བྱེད་དགོ་པ་དེ་དེ་ལས་བརྟེན་ཏེ་བྱུངམ་ཨིན་པས་གསུངས་མས། དེ་ལས་དབང་བསྐུར་བ་ལ་ཟེར། རང་རྒྱུད་སྨིན་ཅིང་མ་གྲོལ་བ། གཞན་གྲོལ་མི་ནུས་ཟེར། དབང་བསྐུར་དབང་བསྐུར་ཟེར་མི་འདི་དང་པོ་རང་སྨིན། དེ་ལས་གཞན་ནི་སྨིན་དགོ་པ་དེ། རྒྱུད་མ་སྨིན་པ་སྨིན་པར་བྱེད་པ་དབང་། སྨིན་ཟིན་གྲོལ་བར་བྱེད་པའི་ཁྲིད་ཟེརཝ་ད་ལུ་སྨིན་གྲོལ་ཟེར་རྣམ་པ་གཉིས་འོངམ་ད་ལུ་དབང་བསྐུར་བ་པོ་གི་སློབ་དཔོན་འདི་ལུ་མཚན་ཉིད་ག་དེམ་ཅིག་ཚང་དགོཔ་ཨིན་ན། མཚན་ཉིད་ལྡན་པའི་གི་བླ་མ་འདི་ལུ་དབང་བསྐུར་བ་འདི་ལུ་དབང་ཏེ་ད་བསྐུར་བ་པོ་གི་གང་ཟག་ཁོ་རའི་གི་གུ་ལུ་དང་པ་ཁོ་ར་གིས་དབང་ཐོབ། ཐོབ་པ་བཞིན་དུ་དེ་ཉམས་སུ་ལེན། ཁོ་རའི་གི་རྒྱུད་སྨིན་ཚར་ཏེ་གི་སྦེ་ཏེ་གཞན་ནི་སྨིན་དགོ་པ་ཏེ། ཨ་ནི་འབདཝ་ད་ལུ་དེ་ནས་དབང་བསྐུར་བ་ལུ་ཡང་རང་རྒྱུད་སྨིན་ཅིང་མ་གྲོལ་བ་ཟེར། རང་གི་རྒྱུད་སྨིན་ཟེར་བ་ཅིན་ད་དེ་ལས་སུ་རུང་བ་བཟོ་དགོ་པས། ཏེ་དེ་ལས་སུ་རུང་ཞིནམ་ལས་སྦེ་གྲོལ་ཟེར་བ་ལས་ཁྲིད་ཀྱི་སྒོ་ནས་དོན་སྒོམ་སྟེ་གི་གྲོལ་འགྱོ་དགོ་པས། ཨ་ནི་འབདཝ་ད་ལུ་རང་རྒྱུད་སྨིན་ཅིང་མ་གྲོལ་བ། གཞན་གྲོལ་མི་ནུས་གསུངས་མས། རང་ཆུ་ལས་མ་བརྒལ་བ་གཞན་ཆུ་ནང་ལས་བཏོན་མ་ཚུགས་དོ་བཟུམ་སྦེ་ཨིན་ཟེར། མི་ནུས་པས། ཨིན་རུང་ཏེ་ནཱ་ལས་མར་ཏེ་དབང་འདི་ཚུ་བླ་མའི་གི་ཁྲི་ཟུར་དུ་བཞུགས་པའི་སྒོ་ལས་ཏེ་ལཱ་གི་གཙོ་བོ་འདི་ར་དབང་ཨིན་མས་སྨོ། ད་ཨ་ནི་སྦེ་འབད་བའི་སྒོ་ལས་ཏེ་ད་ང་བཅས་ར་གྲོལ་མ་གྲོལ་བར་གྲོལ་བཟོ་བྱེད་དགོ་པ་འདི་བྱུང་ཡི་ཟེར། ད་ཨ་ནི་བཟུམ་ཏེ་མ་རྟོགས་པའི་གི་རྟོགས་བཟོ་བཏབ་དགོ་པས། མ་ཤེས་པའི་ཤེས་བཟོ་བཏབ་དགོ་པས། མ་སྨིན་པའི་གི་སྨིན་བཟོ་བཏབ་དགོ་པས། མ་གྲོལ་བའི་གྲོལ་བཟོ་བཏབ་དགོ་པས་ཟེར་གསུངམ་ཨིན་པས། ད་གདུལ་བྱ་ང་བཅས་ལྟ་བུ་ལུ་དགོངས་ཏེ་གསུངམ་ཨིན་པས། ཏེ་ད་ཨ་ནི་འབདཝ་ད་ལུ་ཏེ་ད་བླ་མའི་གི་ལས་ཀ་འདི་བཅུག་འཕྲོ་ཟེར་མས། ད་ཞེན་པ་ལོག་སི་སི་འབད་དགོ་མནོ་ཏོག་ཏོ་ཅིག་མེན་པས་ཟེར་མས་པ་ཏེ། ད་གནམ་མེད་ད་འཇིག་རྟེན་ཆོས་བརྒྱད་དོན་དུ་གཉེར་ན། འདུན་མའི་ཡང་རྩེར་སོང་བས་ཆོག་ཀྱང་ཟེར། ང་བཅས་ར་འཇིག་རྟེན་ཆོས་བརྒྱད་ཀྱི་དབང་དུ་བཏང་བ་ཅིན་བླམ་ཆོས་པའི་གི་ནང་ལས་ཏེ་གོ་ས་བླམ་མཁྱེན་གྱིས་རྫོགས་པས་ཏེ་ཨིན་མས། ཏེ་བླམ་མཁྱེན་མི་གི་གོ་ས་ཐོབ་པ་ལས་ཡ་ད་འབདན་ཐལ་ཅི་ར་ཨིན་སྨ་རེ། ཨིན་གྱི་མི་ཚེ་འདི་ནང་ལུ་ཕ་ཨ་པ་གི་བུ་ཏེ་ད་ཕམ་གཉིས་ཀྱིས་ཏེ་རྒྱུ་ནོར་ནང་བཙུགས། ཏེ་ང་ར་གིས་ཆོས་ཡོན་ཏན་སྦྱང་། ཏེ་ཐུན་འདི་ཚུ་ཡང་གང་ལ་གང་འཚམ་ཅིག་བཏང་། ད་འབདན་ད་ང་ར་དགོ་མི་གོ་ས་འདི་ཏེ་བླམ་མཁྱེན་འདི་བླམ་མཁྱེན་མི་ཁྲི་འདི་གུ་ལས་ཏེ་ད་རིས་ལས་མཛད་ཆེ་ཡི་ཟེར་ཏེ་རང་ཡང་ཏེ་ཡ་ཕོ་རྒྱས་ཁྱོད་ཅོ་ཅོ་མེན་མས་ཟེར་ཏེ་ཏེ་ང་བཅས་ར་འཇིག་རྟེན་ཆོས་བརྒྱད་དོན་དུ་གཉེར་མི་ཅིག་འབད་བ་ཅིན་བསྟོད་པ་ཨ་ནི་འདི་ཚུ་བདེ་བ་སྙན་པ་གྲགས་པ་ཏེ་ད་གཏམ་སྙན་གྲགས་དོན་དུ་གཉེར་མི་ཅིག་འབད་བ་ཅིན་ཏེ་བཏུབ་པས་ཟེར་མས་ད། སྨོ་ཤིག། འཇིག་རྟེན་ནང་ལས་འབད་བ་ཅིན་ཏེ་དེ་ལས་ཡང་ཏེ་ང་བཅས་འབྲུག་རྒྱལ་ཁབ་བཟུམ་ཅིག་གི་དབང་དུ་བཏང་བ་ཅིན་ཆོས་ཀྱི་ནང་ལས་ཏེ་གོ་ས་བླམ་མཁྱེན་གྱི་ལྟག་ལས་ག་ཏེ་འགྱོ་ཚུགས་མེད་པ་ཏེ། ཨ་ནི་འབདཝ་ད་ལུ་ཏེ་ད་དོན་དུ་ད་འཇིག་རྟེན་ཆོས་ཀྱི་དོན་དུ་གཉེར་ན། འདུན་མའི་ཡང་རྩེར་སོང་ཡི་ཟེར་མས་ད། མནོ་བསམ་གྱི་ནང་ལས་ཏེ་ད་ང་རང་གི་བསམ་པའི་གི་རེ་བ་ཏེ་མཐར་ཐུག་འདི་མས་ཏེ། སོང་ཡི་ཆོག་ཀྱང་ཟེར། ཆོས་རྣམ་དག་ལུ་བསམ་པ་ཅིན་གསུངས་མས། ཆོས་རྣམ་པར་དག་པ་ཅིག་གི་དབང་དུ་བཏང་བ་ཅིན་ཐོབ་ལོ་གོ་ས་ལོ་གཏམ་ལོ་སྙན་གྲགས་ལོ་ཟེར་མི་ཚུ་འཇིག་རྟེན་ཆོས་བརྒྱད་ཨིན་ལགས། འཇིག་རྟེན་ཆོས་བརྒྱད་འདི་མ་སྤངས་པར་ཆོས་ཡང་དག་པ་འདི་མི་འགྲུབ་ཟེར་གསུངས་ཏེ་འདུག་པ་སྨོ། ཁབ་མགུ་ཏོ་གཉིས་འབད་མི་འདི་གིས་ཚེམ་བཅའ་མི་བཏུབ་པ་བ། དེ་བཟུམ་སྦེ་ང་བཅས་ར་ཨའོ་ད་ལ་ལུ་ཅིག་སླབ་ནི་འདུག་པ། ཏེ་རྩ་བའི་བླམ་འདི་ཏེ་ཆོས་ཡོན་ཏན་མཁས། འཇིག་རྟེན་གྱི་སྲིད་བྱུས་མཁས་དྲགས་ཨིན་སྨ་རེ་ཟེར། རྫ་དཔལ་སྤྲུལ་རིན་པོ་ཆེ་གིས་གསུངས་མས། ཆོས་ཀྱང་མཁས་ལ་འཇིག་རྟེན་ཀྱང་མཁས་ཟེར་མི་འདི་དེ་མི་བདེན་ཟེར། ཁབ་མགུ་ཏོ་གཉིས་ཀྱིས་ཚེམ་བཅའ་མི་བཏུབ་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཆོས་རྣམ་དག་ཅིག་ལུ་བསམ་བློ་ཅིག་འབད་བ་ཅིན་དགའ་རྒྱུ་མིན་འདུག་པས་གསུངས་མས། དེ་ལུ་དགའཝ་ དགའ་ནི་གི་ལཱ་ཅིག་མེན་མས་གསུངམ་མས། ཨིན་མས། མ་ཤེས་པའི་ཤེས་བཞིན་བལྟ་དགོ་པས། མ་གྲོལ་བའི་གྲོལ་བཞིན་བལྟ་དགོ་པས། མ་རྟོགས་པའི་རྟོགས་བཞིན་བལྟ་དགོ་པས། ཨ་ནི་སྦེ་འབད་འབད་ག་ལས་ཏེ་ད་དགའ་རྒྱུ་མིན་འདུག་པས་ཟེར། ཕྱིས་སུའང་དེ་འདྲའི་ལུས་ལེན་པ་མི་སྤྲོ་བ་ཡིན་ཟེར། ལོག་ཤུལ་ཤུལ་ལས་སྤྲུལ་པའི་སྐུ་ལུས་སུ་ལེན་མ་བཅུག། སྤྲུལ་པའི་སྐུ་སྦེ་བྱོན་ཏེ་མཐོང་ས་ཅིག་རུང་ཨ་ནི་བཟུམ་མའི་གི་ཐོབ་གོ་ས་གོ་ས་གི་ནང་ལས་གོ་ས་མཐར་ཐུག། ད་འབྲུག་བཟུམ་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་བླམ་མཁནམ་ལ་སོགས་པའི་གི་གོ་ས་འདི་མི་དགོ་པས་གསུངམ་མས། ཆོས་རྣམ་དག་གི་དབང་དུ་བཏང་བ་ཅིན་ཏེ་ཧེ་མ་རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ་སྔོན་ཆད་ཏེ་ག་ཅི་ལོ་ཐུབ་པ་གིས་བཅོམ་ལྡན་འདས་ཀྱིས་ཏེ་བཙུན་ཆུང་ཏེ་ག་ཅི་ལོ་སྔོན་དུས་ག་ཅི་ལོ་བཙུན་པའི་ག་ཅི་ན་ཅིག་གསུངས་ཏེ་ཡོད་པ་ལགས། རྗེ་བཙུན་ཆོས་ཀྱི་སྤོང་ཕྱིར་གསུངས་ཟེར། ཏེ་ད་ད་ལྟའི་ག་ཅི་ལོ་བཙུན་ཆུང་འཁྲུངས་པ་རྣམས་ད་ལྟའི་ཁྲིམས་སྲུང་བཙུན་ཆུང་རྣམས་ཟེར་ན་མ་ཤེས། ཏེ་ཆོས་ཀྱི་ཕྱི་རུ་མ་སོང་ངམ་ཟེར། ཏེ་རྗེ་བཙུན་ཆོས་ཀྱི་སྤོང་ནི་གི་ཆེད་དུ་སྟོན་པ་བཅོམ་ལྡན་འདས་ཀྱིས་ཏེ་ཧྲུལ་པའི་གི་གོ་གྱོན་ཟེར། དམའ་བའི་གི་ས་བཟུང་ཟེར། དེ་ལས་ཏེ་ག་ཅི་ལོ་དམན་པའི་གི་ས་བཟུང་ཧྲུལ་པའི་གི་གོས་གྱོན་འཚོ་བ་བསོད་སྙོམས་ལ་བརྟེན་ཟེར་གསུང་དགོ་མི་འདི་དེ་ཨིན་མས་པ་སྨོ། ད་ཨ་ནི་འབདཝ་ད་ལུ་ད་དེ་འདྲའི་ལུས་ལེན་པ་མི་སྤྲོ་བ་ཡིན་ཟེར། སླད་མའི་བསྟན་འཛིན་གྱི་མྱུ་གུ་རྣམས་བླ་མ་དོན་ལྡན་ཞིག་མཛད་དགོས་ན། ང་ཙམ་གྱིས་མི་ཆོག་པས་གྲ་སྒྲིག་ཡ་མ་ཞིག་ཚགས་སུ་ཚུད་པར་མཛད་དགོས་པའི་རེ་སྐུལ་ཞུ་བ། ད་ནཱ་ལས་མར་མ་འོངས་པ་ན་བསྟན་འཛིན་གྱི་མྱུ་གུ་ཏེ་བླམ་མཁན་མི་གི་ཁྲི་ཐོག་ལུ་བྱོན་ནི་གི་རེ་བ་ཡོད་མི་ཏེ་ག་ཅི་ར་སྤྲུལ་པའི་སྐུ་ཡི་གི་མཚན་འཆང་སྡོད་མི་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ད་རེས་ཏེ་ད་ཁྲི་རབས་70པ་ཁོ་ར་བཟུམ་ཅིག་གིས་འདི་མི་བཏུབ་པས་སྨ་རེ་ཟེར་གསུངམ་མས། ད་དེ་དྲན་སྐུལ་སྦེ་གསུངམ་མས་མས། ཁོ་ག་ནི་ཡང་མི་ཤེས། དེ་ནང་ལྕོགས་གྲུབ་མེད་གསུངམ་མས། འབད་ཞིནམ་ད་ཏེ་དེ་ང་བཅས་ར་ག་གིས་མཇལ་ས་མེད་སྨོ། དེ་འབདཝ་ད་ལུ་ཏེ་མི་ཆོག་པས། གྲ་སྒྲིག་ལེགས་ཤོམ་ཅིག་ད་ལྟོ་འགོ་དང་འགོ་ལས་ར་ཏེ་མ་འོངས་པ་ནང་ལུ་ཏེ་བླམ་མཁན་མི་གི་ཁྲི་ཐོག་བྱོན་དགོ་མི་གི་ཏེ་ལ་ལུ་ཅིག་མ་པ་ར་ལམ་དེ་ནང་ལུ་ཚུད་དེ་ཡོདཔ་ཏེ་ད་ད་མ་ཁྲི་ཐོག་གུ་ད་ཁོ་འདི་བྱོན་ར་བྱོན་འོང་ཟེར་སྨོ། ད་ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཚུ་ད་ལྟོ་ལས་ཏེ་ཚགས་སུ་ཚུད་པ་ཅིག་མཛད་དགོ་པས་གསུངམ་མས། ད་ལྟོ་དགུང་ལོ་གཞོན་སློབ་སྦྱོང་གནང་མི་གི་དུས་ཚོད་ཉམས་ལེན་མཛད་པའི་གི་དུས་ཚོད་དེ་ལས་དེ་མ་ཟད་གནམ་མེད་ས་མེད་ཀྱི་བྱིའུ་མེད་པའི་གི་བྱིའུ་འཐབ་ཨ་རུ་ཨུ་རུ་སྦེ་འབད་སྡོདཔ་ཅིག་བར་ན་ཀོ་ལུ་ད་ལྟོ་ར་ཐག་ཟེརཝ་ཅིག་འགན་ཁུར་དུ་རང་གུ་ཕོག་པས་ཟེར་ལས་ཏེ་མ་རྟོགས་པའི་གི་རྟོགས་གཟིགས་མ་གྲོལ་གྱི་གྲོལ་གཟིགས་མ་སྨིན་པའི་གི་སྨིན་གཟིགས་བཏབ་སྟེ་འབད་ག་ལས་ཏེ་རོགས་ཡང་གྲོལ་མ་ཚུགས། རང་དེ་གི་དཀོར་གྱིས་རང་སྒྲིབ། རང་གི་ས་ལམ་ལུ་ཡང་སྒྲིབ། ད་ཨ་ནི་སྦེ་འབད་ནི་གི་ཉེན་ཁ་གནམ་མེད་ས་མེད་སྦོམ་འདུག་པ་ལགས། ཏེ་དེ་ཚུ་གནམ་མེད་ས་མེད་ཀྱི་གདམས་ངག་ཟབ་མོ་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་གྲ་སྒྲིག་ཡ་མ་ཤི། ཏེ་ད་ཚགས་སུ་ཚུད་པ་མཛད་དགོས་པའི་རེ་སྐུལ་ཞུ་བ་ལགས་སོ་ཟེར་མས་པ། རེ་སྐུལ་ཞུ་ཡི་ཟེར་དགོ་པས་སྨ་རེ་ཟེར་དེ་ཚུ། སྔར་དུས་རང་འདོད་ཟད་པའི་བླ་མས་གཞན་གྱི་ཚོགས་རྫོགས་ཕྱིར་འབུལ་བ་རྟ་དང་གླང་པོ་ཡན་ཆད་ལེན་ཆོག་པར་གསུངས་འདུག་ཟེར་མས་ཧེ་མ། ཏེ་དམ་པའི་གི་ཆོས་ཚིག་གཅིག་ཚིགས་སུ་བཅད་པ་གཅིག་གི་ཡོན་ལུ་སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་གྱི་ཁམས་རིན་པོ་ཆེ་སྣ་བདུན་གྱིས་བཀང་སྟེ་ཕུལ་ཏེ་འབད་ས་ཅིག་རུང་དམ་པའི་ཆོས་ཀྱི་ཡོན་མི་འབྱོར་ཟེར་གསུངས་ཏེ་འདུག་ལགས། དཔེར་ན་མི་ཕམ་རིན་པོ་ཆེ་གིས། གསེར་ཞིང་ནོར་བུས་སྤྲས་པའི་ཡོན་གྱིས་ཀྱང་། མི་མགོ་དབྱིངས་ཀྱི་མཁའ་འགྲོའི་ཐུགས་མཛོད་ཆེ། གསེར་ཡི་རྗེས་འཇུག་སྐྱེ་བ་ཁོ་ནར་བཀྲམ། ཚོགས་ཀྱི་རྒྱལ་ཡི་བསྟན་པ་རྒྱས་གྱུར་ཅིག་ཟེར། ཏེ་རྙིང་མ་གི་ཟབ་ཆོས་ཐུན་མོང་མ་ཡིན་པ་འདི་ཚུ་གསེར་གྱི་ཞིང་ནང་ནོར་བུ་གི་ཡོན་གྱིས་ལྟེམ་ལྟེ་སྦེ་ཏེ་བཀང་སྟེ་གི་ཕུལ་ཏེ་འབད་ས་ཅིག་རུང་མ་ཐོབ་པའི་གི་ཡ་ཏེ་ད་དབྱིངས་ཀྱི་མཁའ་འགྲོ་གི་ཐུགས་མཛོད་འདི་ཚུ་ཏེ་ད་མཁན་སློབ་ཆོས་གསུམ་གྱི་སྐབས་ལུ་ཏེ་ཐུགས་བརྩེ་བའི་སྒོ་ལས་རྗེས་འཇུག་གི་སྐྱེ་བ་ལུ་བཀྲམ་ཡི་ཟེར་གསུངས་ཏེ་འདུག་པ་སྨོ། གསེར་ཞིང་ནོར་བུས་སྤྲས་པའི་ཡོན་གྱིས་ཀྱང་། མི་མགོ་དབྱིངས་ཀྱི་མཁའ་འགྲོའི་ཐུགས་མཛོད་ཆེ། གསེར་ཡི་རྗེས་འཇུག་སྐྱེ་བ་ཁོ་ནར་བཀྲམ། ཚོགས་ཀྱི་རྒྱལ་ཡི་བསྟན་པ་རྒྱས་གྱུར་ཅིག་ཟེར་གསུངས་དོ་བཟུམ་སྦེ་ཨིན་པས། ཨ་ནི་འབདཝ་ད་ལུ་ཆོས་ཟེར་མི་འདི་ཏེ་ང་བཅས་ར་ཏེ་ད་རོགས་སྔ་ར་ཧེ་མ་ཏེ་ད་རང་འདོད་ཟད་པའི་གི་བླ་མ་འདི་ཚུ་གིས་གཞན་གྱི་ཚོགས་རྫོགས་པའི་གི་ཆེད་དུ་ལུ་ཏེ་འབུལ་བ་ང་ལུ་གསེར་ཕུལ་རྟ་ཕུལ་གླང་པོ་ཕུལ་དངུལ་ཕུལ་ཟེར་མི་འདི་ཚུ་རང་འདོད་ག་ནི་མེད་པར་ཏེ་རྗེ་བཙུན་ནཱ་རོ་པ་གི་དྲུང་ལུ་ཏེ་མར་པ་ལོ་ཙཱ་ལུ་ཏེ་ད་ཡ་གསེར་ཕུལ་ངེ་གི་གསེར་གྱི་མཎྜལ་ཕུལ་ཕུལཝ་ད་ལུ་ཏེ་གསེར་གྱི་མཎྜལ་འདི་ཡར་བླ་མ་ལུ་ཕུལ་སོངམ་ད་ལུ་ཏེ་བླ་མ་གིས་ཡར་གསེར་ཡར་ནམ་མཁའ་ལུ་གཏོརཝ་ད་ལུ་ཏེ་སྒྲ་སྒྱུར་མར་པ་ལོ་ཙཱ་ཏེ་བོད་ལུ་གསེར་འདི་དཀའཝ་དཔག་ཏུ་མེད་པ་ཅིག་སྤྱད་དེ་གི་སྦེ་ཏེ་སྒྲུབ་སྒྲུབ་སྦེ་ཏེ་བླ་མ་གིས་ཏེ་གསེར་ཕྱེ་གསེར་བྲེ་གང་འདི་ཆ་མཉམ་ཡར་ནམ་མཁའ་ལུ་གཏོར་དཔ་ད་ལུ་ཨ་ཁ་ཡི་ཝའི་བླ་མ་གིས་ཨིན་བླ་མ་གིས་གསེར་འདི་ད་ཆ་མཉམ་ཡར་ནམ་མཁའ་གཏོར་ད་ཡི་ཟེར་ཕངས་མི་གི་བློ་ཅིག་ཤརཝ་ཅིག་ར་དེ་ལས་རྗེ་བཙུན་ནཱ་རོ་པ་གིས་ཞབས་ས་ཁར་བརྡབ་ཅི། ཡ་ཁྱོད་གསེར་ཕངས་པ་ཅིན་ང་སྣང་བ་ཐམས་ཅད་གསེར་ཨིན་ཟེར་བ་ལས་བླ་མའི་གི་ཞབས་ཐེངས་པོ་ཅིག་བརྡབ་པའི་སྒང་ལས་རི་མཚོ་ཆུ་རླུང་ཤིང་ནགས་ཚལ་ཆ་མཉམ་ར་གསེར་ཨིན་མས་ཟེར་མས་པ། ཏེ་ཨ་ནི་གསེར་ཟེར་མི་འདི་ཚུ་སྣང་བ་དག་མ་དག་གི་ཁྱད་པར་མས་སྨོ། ཨ་ནི་འབདཝ་ད་ལུ་ཧེ་མ་སྔར་དུས་རང་འདོད་རྩ་བ་ལས་མེད་པའི་གི་རང་གི་འདོད་པ་ཟེར་མི་གི་འདི་སྤུ་རྩེ་ཙམ་ཡང་མེད་པའི་རང་འདོད་ཟད་པའི་གི་བླ་མ་འདི་ཚུ་གིས་གཞན་གྱི་ཚོགས་རྫོགས་པའི་གི་ཆེད་དུ་ལུ་དེ་ལས་འབུལ་བ་རྟ་གླང་པོ་ཆེ་ཡན་ཆད་ལུ་ཏེ་བཞེས་ཆོག་པའི་གསུངས་ནུག་ཟེར་མས། དེ་ཚུ་ཆོས་ཀྱི་ཡོན་ལུ་ག་དེམ་ཅིག་ར་ཕུལ་རུང་ཏེ་ཡོན་ཆུང་ནི་མ་གཏོགས་ཅིག་པོ་ཆོས་འདི་མི་ཆུང་མས་པ། དེང་དུས་གསུངས་མས། དེ་འདྲ་དཀའ་ཡ་ཟེར། ད་རེས་ནངས་པ་དེང་སང་སྙིགས་མ་ལྔ་བདོ་གི་དུས་ནང་ལུ་ཏེ་དེ་བཟུམ་ལཱ་ཁག་འདུག་གསུངས་མས། རང་དོན་ཟད་པའི་གི་བླ་མ། ཏེ་རྟོགས་པས་བདག་རྒྱུད་གྲོལ་བ་དང་ཐུགས་རྗེས་གཞན་རྒྱུད་གྲོལ་བ་ཟེར་མི་ཚུ་ལཱ་ཁག་འདུག་ཟེར། ཨ་ནི་འབདཝ་ད་ལུ་དེང་དུས་དེ་འདྲ་དཀའ་ཡ། བླ་མ་རྣམས་ཆོས་འཁོར་བསྐོར་ལྟ་ན་ཟེར། ཏེ་ད་བླ་མ་འདི་ཚུ་ཆོས་ཀྱི་འཁོར་ལོ་བསྐོར། དབང་རེ་གནང་ཁྲིད་རེ་གནང་སྦེ་ད་ཨ་ནི་སྦེ་བསྐོརཝ་ད་ལུ་གཞན་གྱི་བསྟན་འགྲོའི་དོན་མཛད་མི་གསལ་བ་ཟེར། ལ་ལུ་ཅིག་གིས་བསྟན་འགྲོ་གི་དོན་དག་མཛད་དེ་ཟེར་མི་ཞུ་གསུངས་མས་བླམ་འདི་ཚུ་ལུ། ད་འབདན་འབུལ་སྡུད་ལུ་བྱོན་ནུག་ཟེར། འབུལ་བ་བསྡུ་བ་བྱོན་ནུག་ཟེར། ཏེ་དེ་སྦེ་ཏེ་ཞུཝ་མས་གསུངས་མས། འབུལ་སྡུད་བྱོན་པ་ལ་ཡིན་ཟེར་ནས་ཟེར། ད་ཕལ་ཆེར་བླམ་ཟེར་མི་འདི་ཏེ་ང་བཅས་ར་ཇག་པ་དང་འདྲ་བ་ཙམ་དུ་འཛིན་སྲིད་པས་གསུངས་མས། ད་དེ་བཟུམ་སྦེ་ང་བཅས་ར་ཕྱི་རྒྱལ་ཁག་ལུ་བཟུམ་ཅིག་འབད་བ་ཅིན་ད་མང་ཆེ་བ་གིས་ཏེ་བླམ་རིན་པོ་ཆེ་འདི་ཚུ་བྱོན་ནུག་ཟེར་འོང་ལས། ཏེ་ད་རེས་ག་ཅི་གི་ལས་འགུལ་ཡོདཔ་ཨིན་ན་ཟེར། ཏི་རུ་ག་དེམ་ཅིག་དགོ་ནི་སྦེ་བྱོན་བྱོནམ་ཨིན་ན་ཟེར་བློ་ར་ཨ་ནི་སྦེ་འོང་སྟེ། ཨིན་མས། ད་ཕར་ནཱ་ལུ་ཏེ་ད་རེས་མཛད་སྒོ་ཅིག་ཏེ་ཚོགས་ནི་མས་ཟེར་བ་ཅིན་ཝའི་ཏེ་ནཱ་ཏི་རུ་ག་དེམ་རེ་ཕུལ་དགོཔ་ཨིན་ན་ཟེར་ཕྲང་ཕྲང་ཆོས་ག་ཅི་ཟེར་མི་འདི་གནང་ནི་ཨིན་ན་ཟེར་གྱི་ལོ་རྒྱུས་མི་དྲི་བས་ཏེ། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཕལ་ཆེར་ད་ཧ་ལམ་ཇག་པ་ཟེར་བ་ཅིན་ཏེ་དངོས་སུ་སྦེ་འཕྲོག་བཅོམ་འབད་མི་འདི་ལུ་ཇག་པ་ཟེར་སླབ་འོང་སྨོ། རྒྱ་གར་སྐད་ནང་འབད་བ་ཅིན་ཌཱ་ཀུ་ཟེར་མི་འདི་མས་ཏེ། ད་ཨ་ནི་བཟུམ་སྦེ་ཏེ་ད་ཕལ་ཆེར་ཇག་པ་དང་འདྲ་བ་ཙམ་དུ་ཏེ་ད་རེས་ནངས་པའི་དུས་ནང་དེ་སྦེ་བརྩི་ནི་གི་ཉེན་ཁ་འདུག་གསུངས་མས། དེ་འབད་ནི་འདི་གིས་ཏེ་ཁྲི་རབས་70་པ་ཁོ་ར་བཟུམ་ཅིག་འབད་བ་ཅིན་ག་ལྷ་ལས་ཕར་ཁྲིད་གནང་རུང་དབང་གནང་རུང་ཏེ་འབུལ་བ་ལེན་པ་ཡིན་ན་འགྲོ་དོན་གཞི་ཚུགས་དཀའ་ཞིང་དཀོར་སྒྲིབ་ཀྱང་ལྕི་བས་འབུལ་བ་མི་ལེན་པའི་རྒྱུ་མཚན་དེ་ཡིན་ཟེར། ཨ་ནི་འབུལ་བ་འདི་ཏེ་བཞེས་པ་ཅིན་དེ་ལས་ཏེ་འགྲོ་དོན་གྱི་ཏེ་འགོ་བཙུགས་པ་ལཱ་ཁག་འདུག། ཏེ་ག་ཅི་ར་འབད་རུང་ནོར་གྱི་ཆེད་དུ་ལུ་འབད་དོ་བཟུམ་ཅིག་སྦེ་ཨིན་མས། ཏི་རུ་གི་ཆེད་དུ་ལུ་འབད་དོ་བཟུམ་ཅིག་སྦེ་ཏེ་ང་བཅས་ར་ད་ཨ་ནི་སྦེ་ཚོང་འབྲེལ་བཟུམ་སྦེ་འགྱོཝ་ཨིན་མས་པ་ཏེ། ད་ཨ་ནི་སྦེ་ཏེ་དཔེ་བཞག་པ་ཅིན་ང་བཅས་ར་ད་རེས་ནངས་པ་ཏེ་སི་ཛན་གྱི་ཨ་ནི་སེལ་ཟེར་བཙོང་ནི་འདུག་མེན་ན། གནམ་བྱཱར་འབད་བ་ཅིན་ཏེ་བྱཱར་གྱི་སེལ་ཟེར་ཏེ་ཐེངས་པོ་ཅིག་ཏེ་ཚོང་ཁང་ཅིག་ལེན། ཏེ་དེ་ནང་ལུ་ཏེ་བྱཱར་ལུ་མཁོ་བའི་གི་ཅ་ལ་འདི་ཚུ་བཙུགས། སེལ་ཟེར་བཙུགས། དེ་ནང་ལུ་ཏི་རུ་རྣོ་རྣོ་ཅིག་བཟོ། དགུན་འབད་བ་ཅིན་ཝིན་ཊར་སེལ་ཟེར་བཙུགས་པའི་ཤུལ་ལས་ཨ་ནཱ་ལུ་དགུན་གྱི་མཁོ་ཆས་འདི་ཚུ་བཙོང་བ་ད་ཏི་རུ་ཐེངས་པོ་ཅིག་ནང་བཟོ་འོང་། ཨ་ནི་བཟུམ་སྦེ་ཏེ་ད་ང་བཅས་ར་བླམ་འདི་ཚུ་གིས་ཁྲིད་ཚར་རེ་གནང་དབང་གནང་རེ་ཚར་རེ་གནངམ་ད་ཏེ་སི་ཛན་གྱི་སེལ་བཟུམ་སྦེ་འགྱོ་ནི་གི་ཉེན་ཁ་འདུག་ཟེར་མས་པ། ད་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་དེ་ལས་ཏེ་ང་བཅས་ར་གི་འགྲོ་བའི་གི་དོན་ངོ་མ་འདི་ཏེ་གཞི་བཙུགས་ཚུགས་པ་ཡང་ལཱ་ཁག་འོང་། དེ་བཟུམ་སྦེ་དཀོར་ཟེར་མི་འདི་ང་བཅས་ར་ཟ་ཤེས་མི་གིས་ཟ་བ་ཅིན་ཏེ་ལེགས་ཤོམ་ཨིན། ཏེ་ཟ་མ་ཤེས་མི་ཟ་བ་ཅིན་ཏེ་དཀོར་འདི་བ་ལྕི་བོ་དང་དཀོར་འདི་བ་དཀོར་གྱིས་རང་གི་མི་ཚེ་རང་གི་གཉེན་ཉེ་བོ་རྟག་རྣམ་གསུམ་ཡང་དཀོར་གྱིས་འགྲངས། ཧེ་མ་ང་བཅས་ར་བདག་སྐྱོང་འབྲུག་རྒྱལ་མཚན་གཤགས་མི་འདི་ཏེ་མར་དེ་ཁར་འབྲུག་རྒྱལ་གསུམ་པ་གི་བཀའ་སྒྲུབ་སྦེ་ཁོ་ཏེ་མར་འབྲུག་རྒྱལ་གསུམ་པ་མར་ད་རེས་མར་ལུ་ཏི་ཕུག་གི་ཨ་ནི་ཨར་མི་གི་མེསི་འདི་ཨ་ནི་ཨར་མི་གི་མེསི་ཟེར་སླབ་མས་སྨོ། ཁོང་ར་འཛོམས་ས་གི་ཨ་ནི་ད་ཨ་ནི་གྲུབ་པའི་གི་ཏེ་དགའ་སྟོན་ནང་ལུ་ཕྱི་རུ་མར་པར་ཊི་བཏང་། ཏེ་ཕྱི་རུ་པར་ཊི་བཏང་འབད་ཞིནམ་ལས་ཏེ་ཨ་ནི་ལས་འབྲུག་རྒྱལ་མི་དབང་འབྲུག་རྒྱལ་གསུམ་པ་གིས་བཀའ་གནང་མས་ལོ། མགོན་རྒྱལ་མཚན་ལུ་ལགས། མགོན་རྒྱལ་མཚན་ད་ད་རེས་ནངས་ང་བཅས་ཏེ་ད་ཨར་མི་གི་ཨ་ནི་གྲུབ་པའི་གི་ཏེ་ད་དགའ་སྟོན་བཟུམ་ཅིག་སྦེ་ཁྱོད་ཁ་ཐུག་ལས་མགུ་རུམ་ཅིག་རྐྱབ་ཟེར། ཏེ་མགུ་རུམ་ལེགས་ཤོམ་འདི་ཁོ་མི་ཤེས་ལོ། དེ་ལས་ཏེ་ཁོ་མགུ་རུམ་ཅིག་རྐྱབ་ཅི་ཟེར་མས་པ། ད་ཁོ་གིས་མགུ་རུམ་འདི་ག་དེ་སྦེ་རྐྱབ་ཅི་ཟེར་བ་ཅིན་ཕ་བླ་མ་གནམ་ལོ་ཆང་ཅིག་སྦང་། བླ་མའི་ཞོར་ལས་རང་ཡང་ཞུ་ཟེར། སྦངམ་འདི་བླ་མའི་ཕྱི་བབ་ཅིན་བླ་མའི་ཕྱི་བའི་ཆང་གིས་འགྲངས་ཟེར། ད་ཨ་ནི་བཟུམ་སྦེ་མས་པ། ཏེ་ད་དང་པ་ར་ཏེ་ད་བླམ་འདི་འབུལ་བ་འདི་རང་བཞེས། ཏེ་ད་བླ་མའི་གི་ཞོར་ཁ་ལས་ཉེ་གནས་འདི་དེ་ལས་དཀོར་གྱིས་འགྲངས། དེ་ལས་ཉེ་གནས་ཀྱི་ཞོར་ཁ་ལས་ཏེ་བླམ་ཁོ་རའི་གི་སྐུ་ཉེ་རྟག་རྣམ་གསུམ་ཉེ་གནས་ཀྱི་སྤུན་ཆ་ག་ར་དཀོར་གྱིས་འགྲངས་སྦེ་སྦེ་ད་ཨ་ནི་སྦེ་འགྱོ་ནི་ཉེན་ཁ་འདུག་པ་སྨོ། ད་ཨ་ནི་སྐུ་མགྲོན་མགོན་རྒྱལ་མཚན་གྱིས་ཨ་ནི་མགུ་རུམ་འདི་ཏེ་ཅིག་ལས་འབད་བ་ཅིན་ཁོ་དགོད་བྲ་བཟུམ་སྦེ་ཞུ་ཞུཝ་མས། དོན་དག་གནམ་མེད་ས་མེད་གོ་རྒྱུ་འདུག་པ་ཏེ། ཕ་བླ་མ་གནམ་ལོ་ཆང་ཅིག་སྦང་། བླ་མའི་ཞོར་ལས་རང་ཡང་ཞུ། སྦངམ་འདི་བླ་མའི་ཕྱི་བབ་ཅིན་བླ་མའི་ཕྱི་བའི་ཆང་གིས་འགྲངས་ཟེརཝ་ལས་ཆ་མཉམ་ར་དཀོར་གྱིས་འགྲངས་ཏེ་འགྱོཝ་མས་པ་ཏེ། བླ་མའི་གི་ཕྱག་ཞུ་མི་བླ་མའི་གི་ཉེ་གནས་བླ་མའི་གི་ཉེ་ཏེ་དེ་ལས་མར་འབད་ཞིནམ་ལས་ཏེ་ད་བླ་མའི་གི་སྐུ་འཁོར་ཆ་མཉམ་ར་ཏེ་དཀོར་གྱིས་འགྲངས་འགྱོ་སྒང་ལས་ཏེ་ང་བཅས་ར་དཀོར་འདི་ཟ་མ་ཤེས་པ་ཅིན་དེ་ལས་ཏེ་དཀོར་ནག་པོ་སྲོག་གི་སྤུ་གྲི་འདི། ཟོས་དྲགས་ན་ཐར་པའི་སྲོག་རྩ་གཅོད་ཟེར་ཏེ་ལཱ་ཁག་ཡོད་ལགས། ཏེ་དཀོར་ཟ་བའི་རྣམ་སྨིན་གྱི་ལོ་རྒྱུས་ལེ་ཤ་ཡོད། ད་ཕར་བཞག་ད། བདག་ཅག་གི་སྟོན་པ་བཀའ་དྲིན་ཅན་གྱིས་འདུལ་བ་ནང་ལུ་གཏམ་རྒྱུད་ལེ་ཤ་གསུངས་ནུག། ད་ཨ་ནི་བཟུམ་སྦེ་ཏེ་ད་ང་བཅས་ར་དཀོར་སྒྲིབ་ཀྱང་ལྕི་ཡས་འབུལ་བ་མི་ལེན་པའི་གི་རྒྱུ་མཚན་དེ་ཨིན་གསུངས་མས། འོན་ཀྱང་སྦྱིན་བདག་ངོས་ནས་གཏམ་འདོད་དང་འབྲེལ་བའི་འབུལ་བ་བསྟོད་ཕྱིར་ཕུལ་ཞིང་བླ་མས་མཐའ་གཅིག་ཏུ་བཞེས་མི་ཆོག་པ་འཛིན་ན་དེ་ཡང་ནོར་བ་ཡིན་པས་གསུངས་མས། ད་ཨ་ནི་འབདཝ་ད་སྦྱིན་བདག་གི་ཁ་ཐུག་ལས་འབུལ་བ་དེ་ཕུལ་བའི་སྐབས་སུ་ལུ་ཏེ་ལྷག་བསམ་རྣམ་དག་གིས་བླ་མ་འདི་ལུ་དད་པ་དང་མོས་གུས་ཀྱི་སྒོ་ལས་ཏེ་ད་གཏམ་འདོད་དང་འབྲེལ་བའི་འབུལ་བ་བསྟོད་ཕྱིར་ཕུལ་ཞིང་ཟེར། ཏེ་ལ་ལུ་ཅིག་ཏེ་མི་འཛོམས་ས་འབད་བ་ཅིན་ཏེ་ག་ར་ཁ་བཟེད་དེ་ང་གིས་ཕུལ་ནི་རྐྱབ་ནི་ཟེར་སྨོ། དེ་ནངས་པ་གནངས་ཚེ་ཅིག་ཁར་ཕར་ལོ་རྒྱུས་སླབ་པར་བཏང་པ་ཅིན་ད་རེས་ག་ཅི་ན་ཅིག་གིས་སྟབས་མ་བདེ་ལོ། ཨ་ནི་སྦེ་ཟེར་སྡོདཔ་མས། ད་ཕར་མི་འཛོམས་ས་འབད་བ་ཅིན་ཡ་ག་ཅི་གུ་ཅི་ཕུལ་ནི་ཟེར། ཏེ་སྦྱིན་བདག་ཐོན་ཟེར་འབད་བ་ཅིན་ཏེ་མཎྜལ་ཅིག་མགུ་ཏོ་བཀལ་འབག་འཛུལ་འོང་པ་ཏེ། སྦྱིན་བདག་ང་འབད་ནི་ང་རྐྱབ་ནི་ཟེར། ང་ཨ་ནེམ་ཅིག་ཕུལ་ནི་ཟེར། ཨིན་ཕར་ཨ་ནི་ཡོད་ཟེར། ད་དེ་སྦེ་ཨིནམ་འདྲས་མནོ་ལོག་ཤུལ་ཤུལ་ད་བཏང་པ་ཅིན་ཡར་གི་འདི་ལོང་ནང་ཚུད་ཚུདཔ་ལོ། མར་གི་འདི་ད་ལྟོ་རྩིས་ཞིབ་ཤེས་ག་ཨིན་ལོ་ཟེར་ཨ་ནི་སྦེ་སྡོད་འོང་། ད་ཨ་ནི་འབདཝ་ད་ལུ་སྦྱིན་བདག་གི་ངོས་ནས་གཏམ་འདོད་དང་འབྲེལ་བའི་འབུལ་བ་ལྟོས་ཕྱིར་ཕུལ་ཞིང་ཟེར། དེ་ལས་ད་ཨ་ནི་སྦེ་འོང་ནི་མས། སྦྱིན་བདག་གི་ངོས་ནས་གཏམ་གྱི་འདོད་པ་དང་མ་འབྲེལ་བའི་འབུལ་ད་གཏམ་དང་དེ་ཚུ་སྙན་གྲགས་ཀྱི་དབང་དུ་མ་བཏང་བར། ཏེ་ལ་ལུ་ཅིག་ད་འབུལ་བ་ཕུལ་མི་འདི་ང་བཅས་ར་ཏེ་སྦྱིན་བདག་གི་མིང་ཐོན་ནི་ཕར་མིའི་སྦུག་ལུ་སྐད་གྲགས་ཐོན་ནི་གི་དོན་དག་ལུ་མས་པ་ཏེ། དེ་ལས་ཏེ་ད་དེ་བ་གཉིས་པ་བླམ་འདི་ག་ནི་བཞེས་ནི་མེད་པར་བཞུགས། རྩ་ཏོག་ཏོ་སྦེ་བཞུགས་པ་ཅིན་སྦྱིན་བདག་ག་ཡང་ཐོན་ནི་མེད་པ་ཏེ། བླམ་འདི་ལུ་གནམ་མེད་ས་མེད་ཏེ་ད་གཏམ་དང་སྙན་གྲགས་ཡང་མེད། ལྟོ་གོ་ས་ཡང་མེད་པའི་གི་བླམ་ལེགས་ཤོམ་ཅིག་གི་ཁུག་ནང་ག་དེ་སྦེ་སྡོད་རུང་དེ་གིས་ཆང་བ་ག་གིས་འོང་ནི་མེད། ད་བླམ་གོ་ས་ཡོད་མི་ལྟོ་གོ་ས་ཡོད་མི་མཚན་སྙན་གྲགས་ཡོད་མི་ཅིག་གིས་ཏེ་མིའི་སྦུག་ལས་ཕར་དབང་ཅིག་གནང་ཁྲིད་ཅིག་གནང་པ་ཅིན་དེ་ནང་ལུ་གནམ་མེད་ས་མེད་དགའ་སྤྲོ་རྐྱབ། མཎྜལ་སྐུ་གསུང་ཐུགས་རྟེན་ཕུལ་ནི་གི་ཏེ་དེ་ལས་གོ་སྐབས་མ་ཐོབ་པར་མ་མིའི་སྦུག་ལུ་ཏེ་དེ་ལས་ཏེ་ཁ་ཏ་ཅིག་འབག་ཏེ་ག་ཅི་ཅིག་ཤེས་ཡར་ཚར་ཅིག་ལོང་འགྱོ་ནི་གི་གོ་སྐབས་མ་ཐོབ་པར་འབད་མི་ལེ་ཤ་འདུག། ད་ཨ་ནི་ཚུ་ཆ་མཉམ་ར་འཇིག་རྟེན་ཆོས་བརྒྱད་དང་འབྲེལ་ཏེ་འགྱོཝ་མས། ཨིན་མས། ཨ་ནི་འབདཝ་ད་ལུ་ད་སྦྱིན་བདག་ངོས་ནས་གཏམ་འདོད་དང་འབྲེལ་བའི་འབུལ་བ་ལྟོས་ཕྱིར་ཕུལ་ཞིང་ཟེར། བླ་མས་མཐའ་གཅིག་ཏུ་བཞེས་མི་ཆོག་པ་འཛིན་ན་དེ་ཡང་ནོར་བ་ཡིན་པས་གསུངས་མས། ད་སྦྱིན་བདག་གིས་འབད་ས་ཅིག་རུང་འབུལ་བ་འདི་ཕུལཝ་ད་ལུ་གཏམ་དང་སྙན་གྲགས་གུ་བཀལ་ཏེ་མ་ཕུལ་གསུངས་མས། ཏེ་བླ་མ་གིས་ད་རུང་ཁྲི་རབས་70པའི་སྐབས་ལུ་འབུལ་བ་བཞེས་ནི་མེད། འབུལ་བ་བཞེས་མི་ཆོག་ནི་ཟེར་བ་ཅིན་དེ་མེན་གསུངས་མས། ཨ་ནི་འབདཝ་ད་ལུ་སྦྱིན་བདག་གིས་ཡར་ཕུལཝ་ད་ལུ་བླ་མ་ལུ་འབུལ་བ་འདི་ཕུལཝ་ད་ལུ་ཨིན་ཅི་མིན་ཅི་མིའི་སྦུག་ལུ་སྐད་གྲགས་སྟོན་མ་དགོ་པས་ཏེ། མིའི་སྦུག་ལུ་སྐད་གྲགས་སྟོན་ནི་གི་དོན་དག་ལུ་འདི་འབུལ་བ་ཕུལ་མི་དགོ་པས་ཏེ་མེན་ན། སྐད་གྲགས་སྟོན་ནི་གི་དོན་དག་ལུ་འབད་ས་ཅིག་གཞན་ལེ་ཤ་འདུག་པ། རྒྱལ་ཁབ་ལུ་གྲོགས་རམ་འབད་ད་རུང་མི་སྤྱང་ཀ་འདི་ཚུ་ལུ་ཕན་བཏགས་ད་རུང་སྨན་ཁང་ནང་ཕར་ཞབས་ཏོག་འབད་ད་རུང་ལམ་མེད་ས་ལུ་ལམ་བསལ་བྱིན་ད་རུང་དེ་བ་ཅིག་ཕན་ཡོན་ཆེཝ་མིན་ནུག་ཏེ། ཨ་ནི་འབདཝ་ད་ལུ་ད་སྦྱིན་བདག་གི་ངོས་ནས་འབད་ས་ཅིག་རུང་སྐབས་ཐོབ་དང་བསྟུན་པའི་གི་འབུལ་བ་ཅིག་ཕུལ་ནི་མས་ཏེ་རུང་། ད་རེས་ཨ་ནེམ་ཅིག་རིག་ཟེར་ཉིནམ་གཅིག་ཁོ་རའི་གི་ད་དབང་འབད་བ་ཅིན་དབང་ལུང་རིག་ཡི་གི་ཡོན་ཅིག་ཡོད་པ་ཏེ། ད་ཁོ་རའི་གི་ཆོས་ཁོ་རའི་གི་རྒྱུ་མཚན་དང་འཁྲིལ་བ་ཅིན་ད་ཅི་བཟུམ་སྦེ་ཆོས་ཚིག་གཅིག་ཚིགས་སུ་བཅད་པ་གཅིག་གི་དོན་དག་ལུ་ཏེ་གསེར་གྱི་ཞིང་ནང་ལུ་ནོར་བུ་གིས་བཀང་སྟེ་ཕུལ་ཏེ་འབད་ས་ཅིག་རུང་དེ་གི་ཡོན་དུ་ཆུང་མས་པ། ཨིན་རུང་ང་བཅས་ར་འཇིག་རྟེན་པའི་གི་འགྲོ་སྟངས་དང་བསྟུན་པའི་གི་ཡོན་ཅིག་ཡོད་པ་ཏེ། ཨ་ནི་འབདཝ་ད་ལུ་སྦྱིན་བདག་གི་སྐབས་ལས་སྐབས་ཐོབ་དང་བསྟུན་པའི་གི་འབུལ་བ་ཞིག་ཕུལ། བླ་མ་གིས་དེ་ལུ་ཆགས་པ་དང་ཞེན་པ་མེད་པར་འབུལ་བ་སྦོམ་ཕུལ་མི་དེ་ལུ་ཐུགས་བརྩེ་བའི་སྒོ་ནས་རྗེས་སུ་བཟུང་། འབུལ་བ་ཞན་སུ་ཅིག་འབད་བ་ཅིན་དེ་གནམ་མེད་ས་མེད་ཅིག་ཏེ་ཐུགས་ཁར་མ་རྐྱབ་ཚ་སུ་ཅིག་སྦེ་མ་འབད་བར། ད་སྐབས་ཐོབ་དང་བསྟུན་པའི་འབུལ་བ་ཞིག་ཕུལ། བླ་མས་ཀྱང་ཆགས་ཞེན་མེད་པར་བརྩེ་བཞེས་ན་གསུངས་མས། ད་ཨ་ནི་འབད་བ་ཅིན་འབུལ་བ་ཕུལ་མི་སྦྱིན་བདག་དེ་ཚོགས་རྫོགས། བཞེས་མི་གི་བླམ་དེ་སྐུ་གིས་མི་སྒྲིབ། ཨིན་མས། ཐུགས་བརྩེ་བའི་སྒོ་ནས་སྦྱིན་བདག་དེ་ཚོགས་རྫོགས་པའི་གི་ཆེད་དུ་ལུ་བཞེས་པའི་མས་པ་ཏེ། ཨ་ནི་འབདཝ་ད་ལུ་ཏེ་ང་བཅས་ར་ཏེ་ད་བཞེས་པའི་ཡོན་མཆོད་གཉིས་ཀར་འཚམ་པོ་ཡིན་པར་སེམས་ཟེར། དེ་གཉིས་ཆ་ལུ་རན་ཏོག་ཏོ་ཅིག་ཧ་ཅང་གི་དྲག་པ་ཅིན་བདག་གཞན་མི་ནུས་པ་ལགས། ང་བཅས་ར་འཇིག་རྟེན་པའི་གི་གཏམ་དཔེ་ལས་སླབ་ནི་འདུག་མེན་ན། དྲག་པ་ཅིན་ཨའི་གི་འོ་མ་གིས་དུག་པས། མང་པ་ཅིན་རྒྱལ་བའི་བཀའ་ཡང་སུན་མས་ཟེར། དྲག་ན་ཨའི་གི་འོ་མས་དུག། མང་ན་རྒྱལ་བའི་བཀའ་ཡང་སུན་ཟེར། ཨ་ནི་བཟུམ་སྦེ་འགྱོ་ནི་གི་ཉེན་ཁ་འདུག་པ་ཏེ། ཧ་ཅང་གི་ཏེ་ཕར་རྒྱས་འགྱོ་བ་ལས། ཁོ་བོ་དུས་ཡུན་རིང་མཚན་ཉིད་མི་ལྡན་ཀྱང་ལྟར་སྣང་ཙམ་དུ་རྫོང་ཁག་18ནང་སྔ་ཕྱི་ཡོངས་བསྡོམས་ཁྲིད་ཐེངས་23ཙམ་བྱས་ཟིན་པས་ཕྱིན་ཆད་ཁྲིད་ཡོང་བའི་རེ་བ་མེད་ཟེར་མས་པ་ཏེ་ད། ཏེ་ད་སྐྱབས་རྗེ་ཁྲི་རབས་70པ་བཟུམ་ཅིག་འབད་བ་ཅིན་ད་ཁྲི་ཐོག་ལུ་ཏེ་ལོ་25དེ་ཅིག་བཞེསཔ་མས། དུས་ཅི་ལས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་དེ་ཚུ་སྡོད་ནི་གི་ཏེ་ད་མཚན་ཉིད་ལྡན་པའི་གི་བླ་མ་ཅིག་མེན་གསུངས་མས། ཨིན་མས། ཨིན་རུང་ཏེ་ད་མེན་ག་ཅི་ལོ། ད་ཁོ་ཁྲི་ཐོག་ཏུ་ད་ང་གིས་ཨ་ཙི་རེ་ད་མགྱོགས་མགྱོགས་བཏང་དོ་སྨ་རེ། ཁོ་དུས་ཡུན་རིང་གསུངས་མས་པ། ད་ཁྲི་ཐོག་ཏུ་བཞུགས་པའི་གི་ད་དུས་ཡུན་འདི་ཡུན་རིང་། ཏེ་བླ་མའི་གི་མཚན་ཉིད་མི་ལྡན་ཏེ་འབད་ནི་འབད་ས་ཅིག་རུང་ད་ལྟར་སྣང་ཙམ་དུ་ང་བཅས་ར་འཇིག་རྟེན་པའི་འགྲོ་སྟངས་ཙམ་དུ་རྫོང་ཁག་18ཀྱི་ནང་ལུ་ད་ང་བཅས་ར་སྤུངས་ཐིམ་གཉིས་ལུ་ད་ལྟོ་ཁྲིད་མ་གནང་མས་ཏེ། ཨ་ནི་འབདཝ་ད་ལུ་ལྷག་མཇུག་རྫོང་ཁག་18ནང་ག་ཏེ་ཁྲིད་གནང་ཚར་ནུག། རྫོང་ཁག་20བརྒལ་མེད་པ་སྨོ། སྤུངས་ཐིམ་གཉིས་འདི་ཕར་བཏོག་བཞག་པའི་ཆ་ལས་རྫོང་ཁག་18ཀྱི་ནང་ལུ་སྔ་ཕྱི་ཡོངས་བསྡོམས་ཀྱི་ཁྲིད་ཚར་ཁལ་གཅིག་གསུམ་ཚར་23ཙམ་གནང་ཚར་ཡི་གསུངས་མས། བླམ་མཁྱེན་མི་གི་ནང་ལས་ཁྲི་ཐོག་ལུ་བཞུགས་པའི་ཡུན་རིང་ཤོས་ཁོ་ར་ཨིན། ཁྲིད་གནང་མི་གི་མང་ཤོས་ཡང་ཁོ་ར་ཨིན། ཁྲིད་ཐེངས་13གནང་མི་ཟེར་བའི་སྐབས་སུ་ལུ་ཧེ་མ་བླམ་འདི་ཚུ་གནམ་མེད་ས་མེད་ཁྲིད་མང་སྦེ་བརྩིཝ་མས། ཏེ་ད་རེས་ཁོ་གིས་ཁྲིད་ཚར་ཁལ་གཅིག་གསུམ་མས། ལོ་བཏབ་སྨོ། ཨ་ནི་འབདཝ་ད་ལུ་ཁྲིད་ཐེངས་23ཙམ་བྱས་ཟིན་པས། ད་ནཱ་ལས་ཕར་ཁྲིད་ཕྱིན་ཆད་ཁྲིད་ཡོང་བའི་རེ་བ་མེད་གསུངས་མས། ད་ཁྲིད་གནང་ནི་གི་རེ་བ་ཡང་མེད་ཟེར། གང་ཡིན་ཟེར་ན་གསུངས་མས། ད་ག་ཅི་ལས་བརྟེན་ཏེ་ཁྲིད་གནང་ནི་གི་རེ་བ་མེདཔ་སྨོ་ཟེར་བ་ཅིན། དོན་ནི་རང་གི་རྒྱུད་ལའང་མི་འདུག། ཚིག་ཙམ་ནི་འཆད་མཁན་ལས་ཉན་མཁན་མཁས་པ་མ་ཟད་ཟེར་མས་པ། ད་དོན་ངོ་མ་རྟོགས་མི་འདི་ཏེ་ཕར་རོགས་ལུ་བཤད་ནི་བཞག། རང་གི་རྒྱུད་ལུ་ཡང་མི་འདུག་གསུངས་མས། ད་ཚིག་ཙམ་འདི་ཏེ་ ཏེ་ད་ད་རེས་ནངས་པ་ཉན་མི་ལས་འདི་ཤེས་མི་མང་མས་གསུངས་མས། མི་ང་བཅས་ལས་འགོ་བཙུགས་ཏེ་ད་ནཱ་ཀྲེབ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 ་ཟེར་བྱ་ནི་ཚུ་བཟུམ་སྦེ་སྡོད་ནུག་མེན་ན། ད་ཨ་ནི་འབདཝ་ད་ལུ་ཏེ་ད་འཆད་མཁན་ལས་ཉན་མཁན་ལས་ཏེ་ད་ག་ཅི་ལོ་དང་པ་ར་གཅིག་ཨ་ནི་མས། འཆད་མཁན་ལས་འདི་ཉན་མཁན་མཁས་པས་ཟེར་མས་པ། གཅིག་འདི་ཡར་ལས་མར་བཤད་མི་འདི་མར་ལས་ཉན་མི་མཁས་པས། མཁས་པ་མ་ཟད་བྱང་ཆུབ་སེམས་དཔའ་རྣམས་ཀྱིས་ནམ་མཁའ་སོགས་ལས་ཆོས་ཀྱི་སྒྲ་ཟེར། ད་ཅི་ང་གིས་ཨ་ཙི་ཅིག་འཛོལ་སོ་ནུག་མས། ད་ཨ་ནི་འབདཝ་ད་ལུ་གང་ཡིན་ཟེར་ན་དེ་ནི་རང་རྒྱུད་ལའང་མི་འདུག་མི་རང་གི་རྒྱུད་ལའང་མི་འདུག་ཟེར། ཚིག་ཙམ་ནི་འཆད་མཁན་ལས་ཉན་མཁན་མཁས་པས་ཟེར་མས་པ། ཡར་ལས་མར་བཤད་མི་ལས་འདི་རོགས་མར་ལས་ཉན་མི་མཁས་པ་མ་ཟད་བྱང་ཆུབ་སེམས་དཔའ་རྣམས་ཀྱིས་རོགས་ཏེ་ནམ་མཁའ་སོགས་ལས་ཆོས་ཀྱི་སྒྲ་ཐོས་པ་སྨིན་པ་བཞིན་ཟེར། ཏེ་དང་པོ་ནམ་མཁའ་ལས་ཀྱང་ཆོས་ཀྱི་སྒྲ། རྒྱུན་མི་འཆད་པར་འབྱུང་བར་ཤོག་ཟེར་བྱང་ཆུབ་སེམས་དཔའ་འདི་ཚུ་གིས་སྨོན་ལམ་ཨ་ནི་སྦེ་བཏབ་མས་པ་སྨོ། ཨ་ནི་བཏབ་དོ་བཟུམ་སྦེ་ད་རེས་ནངས་པ་ངོ་མ་འདི་ཨིན་མས་ཟེར་མས། ད་ག་ཅི་སྨོ་ཟེར་བ་ཅིན་གློག་རིག་གི་འཕྲུལ་ཆས་ནང་ཏེ་ད་རེས་ནངས་པ་ཝི་ཅེཊ་ཊེ་ལི་གརམ་ཝཊསི་ཨེཔ་དེ་བཟུམ་སྦེ་ཡུ་ཊུབ་ཏེ་ཕེསི་བུཀ་ཨིནསི་ཊ་གརམ་པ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 ་ལོ་རྒྱུས་སླབ་མི་ཚར་ལགས། ད་ཨ་ནི་འབདཝ་ད་ལུ་ཨ་ནི་ལུ་ཏེ་གློག་རིག་གི་འཕྲུལ་ཆས་ནང་ལུ་གང་ཉན་ཆོག་ཆོག་འདུག་གསུངས་མས། ག་ཅི་དགོ་རུང་ཐང་ཐང་ཕར་ཀམ་པིའུ་ཊར་ཨིན་ཊར་ནེཊ་ནང་ང་ཨ་ནི་ཉན་དགོ་པས་ཟེར་བ་ཅིན་ཕྱག་རྒྱ་ཆེན་པོ་ཉན་དགོ་པ་ཅིན་མ་ཧཱ་མུ་དྲ་ཟེར་རྐྱབ་པ་ཅིན་མ་ཧཱ་མུ་དྲ་པ་པ་རིན་པོ་ཆེ་ཨ་ནི་གིས་བཤད་བཤདཔ་སྦེ་མ་ཧཱ་མུ་དྲ་ལུ་སྦེ་ཨ་ནི་གིས་བཤད་བཤདཔ་ལེ་ཤ་ཐོན་འོང་ལགས། རྫོགས་པ་ཆེན་པོ་ཟེར་རྐྱབ་པ་ཅིན་ཨ་ནི་གནམ་མེད་ས་མེད་ཐོན་འོང་། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ད་རེས་ནངས་པ་ཏེ་འཕྲུལ་རིག་སྨོ། ཁྲིད་ཆོས་ཀྱི་ནང་ལས་གང་དགོས་ཉན་ཆོག་པ་དང་། ཆོས་བཤད་མཁན་གྱིས་ས་སྟེང་གང་བ་བཅས་ཟེར། ད་ཆོས་བཤད་མི་ཏེ་གང་ལྟར་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ལུ་ཡང་ད་ཆོས་བཤད་མི་ད་ཡོངས་འབྲེལ་ནང་པ་ད་ང་བཅས་ནང་ད་རེས་ནངས་པ་གི་སྡེ་ཚན་ནང་ད་མི་ང་བཟུམ་ཅིག་ལས་འགོ་བཙུགས་ཏེ་གི་སྦེ་སྨོ། མ་ཤེས་པའི་གི་ཤེས་གཟིགས་བཏབ། མ་མཁས་པའི་གི་མཁས་གཟིགས་བཏབ། ཏེ་རོགས་ཀྱི་བུ་ལུ་ཏེ་ཆོས་ཅིག་བཤད་པས་ཟེར་ད་ཨ་ནི་སྦེ་ཏེ་ལེ་ཚན་སྟོན་ཏེ་ཏེ་ཁྲེ་ཁྲེ་ཨིནམ་སླབ་ཁྲེ་ཁྲེ་མེནམ་སླབ། ཏེ་རང་གིས་རང་ཁ་ཡི་སྡིག་པ་བསགས་སྦེ་ཨ་ནི་སྦེ་འབད་དགོ་པས་མེན་ན། ཨ་ནི་འབདཝ་ད་ལུ་ཆོས་བཤད་མཁན་གྱིས་ས་སྟེང་གང་བ་བཅས། ཆོས་རང་གིས་ཉན་ནུས་ན་གསུངས་མས། ད་ད་རེས་ནངས་པ་དང་ཕུ་བཟུམ་ཅིག་འབད་བ་ཅིན་ཆོས་ཚིག་བཞི་ཚིགས་སུ་བཅད་པ་གཅིག་གི་དོན་དག་ལུ་བདག་ཅག་གི་སྟོན་པ་བཀའ་དྲིན་ཅན་འདི་ཚུ་དཀའཝ་སྤྱད་པའི་སྐབས་ལུ་ཏེ་ག་ཅི་ལོ་མི་ཚོགས་ཚོགས་ཁྲི་པ་ཡང་མི་ཚོགས་སྤུ་གྲིའི་ཚོགས་ཡང་བརྒལ་ནས་ནི། ཕྱི་མཐར་ཐུག་གི་བར་དུ་དམ་ཆོས་བཙལ་ཟེར་ཨ་ནི་སྦེ་ཏེ་ད་དཀའཝ་སྤྱད་དེ་ཆོས་འཚོལ་བའི་ལོ་རྒྱུས་མས། དེ་བཟུམ་སྦེ་སྔོན་གྱི་ལོ་ཙཱ་བ་ད་མཁས་པ་ནཱ་རོ་པཎ་ཆེན་གྱིས་ཏི་ལི་པ་གི་ཆོས་ཞུཝ་ད་ལུ་མི་ལོ་12་ཟེར་མི་འདི་ཏི་ལི་པའི་གི་ཕྱག་ཞུ་དཀའ་བ་ཆེན་པོ་12་སྤྱད་དེ་འབད་ས་ཅིག་རུང་ཆོས་ཚིག་དེ་ཅིག་ར་གནང་མ་བཏུབ་པར་ཨ་ནི་སྦེ་འབད་བའི་ལོ་རྒྱུས་མས། སྒྲ་སྒྱུར་མར་པ་ལོ་ཙཱ་གིས་མི་ཚེ་ལོ་གསུམ་ཆ་རྒྱ་གར་གྱི་གཡུས་ཁ་ལུ་བསྐྱལ་ཏེ་གི་སྦེ་བླ་མ་མཁས་པ་ད་ནཱ་རོ་མཻ་ཏྲི་གིས་དབུ་གཙོས་པའི་གི་བླ་མ་58་ཨིན་ན་ཅིག་བསྟེན་ཏེ་གི་ཆོས་ཉན་མི་སྐབས་ཀྱི་དཀའཝ་གསེར་ཁུར་ཆ་ཁུར་ཆ་སྦེ་འབག་སྟེ་གི་སྦེ་ཏེ་ཆོས་ཉན་མི་ལོ་རྒྱུས་མས་ལགས། ད་དེ་ཚུ་གི་ལོ་རྒྱུས་སླབ་དགོ་པ་ཅིན་ད་ཨ་ནི་འབདཝ་ད་ལུ་ད་རེས་ནངས་པ་འབད་བ་ཅིན་ཆོས་བཤད་མཁན་གྱིས་ས་སྟེང་གང་བ་བཅས། ཆོས་རང་གིས་ཉན་ནུས་ན་འཆད་མཁན་གྱིས་མི་རྫོགས་པས་གསུངས་མས། ད་ཉན་མི་དང་བཤད་མི་འབདཝ་ད་བཤད་མི་མང་མས་པ་ཏེ། ཨ་ནི་འབདཝ་ད་ལུ་འཆད་མཁན་གྱིས་ཕོངས་པ་མེད་པས་ཐམས་ཅད་སྐལ་བ་བཟང་པོ་ཟེར་ཏེ་ཅིག་ལས་འབད་བ་ཅིན་རུང་ད་རེས་ནངས་པ་མི་འདི་ཚུ་བསོད་ནམས་བསགས་ནུག་གསུངས་མས། ཁག་ཅིག་འདུག་ཟེར་སྨོ། ཆོས་རང་གིས་ཉན་དགོ་མནོ་བ་ཅིན་བླམ་ག་ཨིན་ན་ནི་ཤེས་མི་དགོ་པས། བཞུགས་ས་ག་ཨིན་ན་ནི་ཤེས་མི་དགོ་པས། སྡེ་ཚན་ཅིག་ནང་འཛུལ་ཅིག་འབད་བ་ཅིན་ང་ཡང་ཨ་ནཱ་བཙུགས་ད་ད་ཟེར་བ་ཅིན་ཏེ་རང་ག་དགོཔ་ཅིག་དེ་སྡེ་ཚན་ནང་ལས་ཉན་ནི་མས་ཏེ་ད་རེས་ནངས་པ་འདི་སྨོ། ད་དེ་ཚུ་ནང་ལས་ཏེ་ཆོས་དེ་བླམ་ལས་ཉན། ཡོདཔ་ཅིག་ལས་གོ་ལེ་གོ་ལེ་སྦེ་རྙོག་དྲ་དེ་བླམ་ལུ་བཤད། ཏེ་ཨ་ནི་སྦེ་འབད་འབད་ཞིནམ་ལས་ད་རེས་ཨ་ནི་མ་ཚང་མས་ལོ། དེ་ནང་ལུ་དེ་བཏང་ནི་མིན་འདུག་ལོ་ཟེརཝ་ད་ལུ་ཏེ་ད་རེས་ནངས་པ་ཆོས་ཉན་མི་ཚུ་རུང་མ་པ་ཌེ་མོ་ཀི་རེ་སི་ཟེར་མི་འདི་མ་པ་ངོ་མ་ར་ཨིན་མས། ད་ཨ་ནི་འབདཝ་ད་ལུ་ཐམས་ཅད་སྐལ་བ་བཟང་པོ་ཡིན་པ་ཤེས་སོ་ཟེར་མས་ལགས། རེས་འགའ་ཁྱི་སྨྱོན་བཞིན་དུ་ས་མཐར་འཁྱམས། རེས་འགའ་གཞན་དབང་འབྲོག་གི་རིང་དུ་ཕྱིན། གང་ལྟར་བྱས་ཀྱང་སྙིང་པོ་མེད་པའི་ངང་། ཚེ་ཡི་ལྷག་མ་ཟད་པའི་ཚུལ་འདི་སྐྱོ་ཟེར་མས། ད་རེས་འགའ་ཁྱི་སྨྱོན་བཞིན་དུ་ས་མཐར་འཁྱམས་ཟེར་མི་འདི་ཏེ་འཕྲལ་འཕྲལ་སྐབས་སུ་ཏེ་རོ་ཁྱི་ཆོས་ལོག་བཟུམ་སྦེ་ག་ཏེ་གོ་ཏེ་འཁྱམས་དགོ། རེས་འགའ་གཞན་དབང་འབྲོག་གི་ཧེ་མ་ཁྱི་སྨྱོན་བཞིན་དུ་ས་མཐར་འཁྱམས་མི་འདི་ཏེ་ད་ཧེ་མ་དགུང་ལོ་ཆུང་ཀུ་ཅིག་སྦེ་བཞུགས་པའི་སྐབས་ལུ་ཏེ་ཕར་ཤར་ཕྱོགས་ཀྱི་ལུང་པ་ལས་འགོ་བཙུགས་མར་རྒྱ་གར་ལུང་པ་ལས་སྦེ་བསྐོར་ང་བཅས་འབྲུག་ལུང་པ་ལས་སྦེ་བསྐོར་ཏེ་དེ་སྦེ་བཞུགས་ད་ནུག་པ་ཏེ། ཨ་ནི་མས། སློབ་སྦྱོང་འབད་བཞུགས་བཞུགསཔ་མས་མ་པ། རོ་ཁྱི་བཟུམ་སྦེ་འདི་ཏེ་མནོ་ནི་མེད་པར་བཤད་དེ་ག་ཏེ་འོང་ནི། རེས་འགའ་གཞན་དབང་འབྲོག་གིས་བཅིངས་པའི་དུས་ཟེརཝ་ལས་ཏེ་ད་རེས་འབད་དགོ་ལས་ཏེ་ད་སློབ་དང་པ་སློབ་དཔོན་བཞི་པའི་གོ་ས་ཨིན་ལོ། དེ་ལས་བླམ་མཁན་མི་གོ་ས་ལེན་ཟེར་དགོ་ལས་དེ་ལས་རང་རང་སོ་སོ་གི་ཐུགས་ཀྱི་འདོད་པ་བཞིན་དུ་སྦེ་བྱོན་དགོ་ན་ས་བྱོན་ནི་མིན་ནུག། བཞུགས་དགོ་ན་ས་བཞུགས་ནི་མིན་འདུག་པ་ལགས། ཨ་ནི་འབད་ནི་འདི་རེས་འགའ་གཞན་དབང་འབྲོག་གིས་བཅིངས་རིང་དུ་བཅིངས་ཟེར་མི་ཨ་ནི་མས། ད་རྗེ་མཁན་མི་ཁྲི་ཐོག་ར་ད་ལོ་25་ཟེར་མི་འདི་ཏེ་རྗེ་མཁན་མི་ཁྲི་ཐོག་ལྷོདཔ་ལས་ཏེ་ད་གནམ་མེད་ས་མེད་འདི་དམ་དྲག་ཨིན་ལགས། ག་ཅི་འབད་རུང་ཚུལ་དང་མཐུན་པ་ཅིག་འབད་མ་ཚུགས་པ་ཅིན་དེ་ལས་གཞན་གྱིས་སྨོ་ད་ནི་ཟེར་ས་སྐྱོན་ཨིན། ཡོན་ཏན་འདི་མཐོང་མི་ལཱ་ཁག་ཡོད་པ་ཏེ། ཨ་ནི་གང་ལྟར་བྱས་ཀྱང་སྙིང་པོ་མིན་འདུག་གསུངས་མས། ད་ག་དེ་སྦེ་ར་འབད་དེ་བལྟ་རུང་ཏེ་སྙིང་པོ་ཅིག་གང་ཡང་མིན་ནུག་ཟེར། ཆོས་དང་བསྟུན་པ་ཅིན་ད་མི་ཚེ་ལྷག་མ་ཟད་པའི་ཚུལ་དུ་སྐྱོ་ཟེར། ད་མི་ཚེ་ལྷག་མ་འདི་ད་ཡོད་ཅི་ཨ་ནི་ཚ་ཚུ་ཅིག་སྦེ་ཏེ་རོགས་ཀྱིས་ཏེ་ད་མི་འདོད་བཞིན་དུ་ཏེ་བླ་མའི་གི་ཁྲི་ལུ་ ཏེ་ད་ལོ་གཅིག་གུ་གཉིས་གཉིས་གུ་གསུམ་ཏེ་མི་ལོ་ཧ་ལམ་ཏེ་མི་ཚེ་ཐུང་སུ་ཅིག་འབད་བ་ཅིན་ཏེ་ད་ང་བཅས་ར་ཏེ་ད་ཁྲི་ཐོག་ར་དགོངས་པ་རྫོགས་ནི་གི་ཉེན་ཁ་ཡང་འདུག་སྨོ་ཤིག། ད་ཨ་ནི་འབདཝ་ད་ལུ་ཨ་ནི་འབདཝ་ད་ལུ་ཏེ་ད་མི་ཚེ་ལྷག་མ་ཟད་པའི་གི་ཚུལ་དུ་སྐྱོ་ཡི་ཟེར་བར་སྐབས་ཀྱི་ཚིགས་བཅད་དུ་སྨྲས་སོ་ཟེར་མས། ད་ཨ་ནེམ་ཅིག་སྦེ་བཞག་དགོ་ནི་སྨོ་ཤིག། བར་སྐབས་ཀྱི་ཚིགས་སུ་བཅད་པ་ནང་ལུ།